ཏེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་གོང་མ་དེ་མ་ཐག་པ་ཏེ་ཀུན་མཁྱེན་རིན་པོ་ཆེ་མི་ཕམ་པདྨ་དཀར་པོ་གི་རྣམ་པར་ཐར་པ་ཏེ་མར་རིམ་པ་བཞིན་དུ་སྦེ་ཞུ་ཡི་གི་ནང་གསེས་ལུ་ཏེ་ཁ་ཙ་ང་བཅས་ར་དེ་ནང་ལས་ཁག་ཆེ་ཤོས་ཏེ་ངོ་མཚར་བའི་རྣམ་པར་ཐར་པ་ཏེ་བརྒྱད། ངོ་མཚར་གྱི་རྟགས་བརྒྱད། དེ་གུ་ལུ་ཏེ་མནལ་ལམ་གྱི་བརྡ་དོན་བཞི་དང་བཅས་པ་སྦེ་ཏེ་ཀུན་མཁྱེན་རིན་པོ་ཆེ་ཁོ་རའི་གི་གསུང་མགུར་དང་གཅིག་ཁར་ཕར་སྦྱར་ཏེ་གི་སྦེ་ཏེ་ཞུ་ཚར་ཡི་ལགས། ད་དེ་ལས་ཀུན་མཁྱེན་རིན་པོ་ཆེ་ཁོ་རའི་གི་རྣམ་ཐར་ཞལ་གསུངས་མ་ཏེ་ཀུན་ཏུ་བཟང་པོའི་གི་ཟློས་གར་ཟེར་མི་འདི་ཚུ་ཡང་ཏེ་ང་ར་གིས་ག་ཤེས་གུ་ཤེས་ཅིག་ཏེ་ད་ཕྱི་རབས་ཀྱི་བསྟན་འཛིན་གཞོན་ནུ་འདི་ཚུ་གི་ཐུགས་ཀྱི་དྲན་སྐུལ་བཟུམ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི། ད་ནཱ་ལས་ཕར་ཧ་ལམ་ཏེ་རབ་ཙམ་རབ་ཙམ་སྦེ་ཏེ་འགྱོ་དགོ་ནི་བཟུམ་ཅིག་འདུག་ལགས། ད་དེ་ལས་འབད་ཏེ་ཁག་ཆེ་ཤོས་ཅིག་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་གི་ཏེ་ད་གཙོ་བོ་བོད་ཀུན་མཁྱེན་རིན་པོ་ཆེ་ཁོ་ར་ཞལ་བཞུགས་པའི་གི་སྐབས་ལུ་ཏེ་བོད་ལུ་སྡེ་པ་ལེ་ཤ་འདུག། དེའི་སྐབས་ལུ་ང་བཅས་ར་བོད་སྤྱི་ལ་དབང་ཡོད་ཀྱི་རྒྱལ་པོ་ཏེ་མིན་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་ད་གཙང་གི་ཕྱོགས་སུ་ལུ་ཏེ་ད་གཙོ་བོ་སྡེ་པ་གཙང་པ་གིས་དབུ་གཙོས་པའི་གི་ད་སྡེ་པ་གཙང་པའི་གི་འོག་ལས་སྡེ་ཕྲན་ལེ་ཤ། དབུས་ཀྱི་ཕྱོགས་ལུ་འབད་ས་ཅིག་རུང་ཨ་ནི་སྦེ། ཁམས་ཀྱི་ཕྱོགས་ལུ་འབད་ས་ཅིག་རུང་ཨ་ནི་སྦེ། དེ་བཟུམ་སྦེ་ང་བཅས་ར་ཏེ་ད་བར་དབུས་གཙང་རུ་བཞི། སྨད་མདོ་ཁམས་སྒང་དྲུག། སྟོད་མངའ་རིས་སྐོར་གསུམ། དེའི་གི་ནང་གསེས་ལས་ཏེ་བྱ་དྭགས་སྐོར་གསུམ་ཟེར། ཏེ་ད་བྱ་ཡུལ། དྭགས་པོ། ཀོང་ཡུལ་འདི་ཚུ་ནང་ཡང་རང་རང་སོ་སོ་གི་དཔོན་པོ་ཏེ་ཨ་ནི་སྦེ་ཡོད་པའི་སྐབས་དེ་ལུ་ད་དཔོན་པོ་དེ་དག་ཐམས་ཅད་ཀྱིས་ཏེ་ད་གཙོ་བོ་ང་བཅས་ར་དབུས་གཙང་རུ་བཞི་ཏེ་བྱ་དྭགས་སྐོར་གསུམ་ནང་གི་ཡོད་པའི་གི་ད་ཆེ་དགུ་ཏེ་ད་སྡེ་པ་རྒྱལ་ཕྲན་འདི་ཚུ་གིས་ཆ་མཉམ་གྱིས་ཏེ་ཀུན་མཁྱེན་རིན་པོ་ཆེ་གི་ཞབས་ལུ་གཏུགས། ཏེ་ཀུན་མཁྱེན་རིན་པོ་ཆེ་གིས་འབད་དེ་འབད་ས་ཅིག་རུང་ཡང་ད་དེ་དག་ཐམས་ཅད་ལུ་ཏེ་ཆོས་དགོ་ས་ལུ་ཆོས། དེ་བཟུམ་སྦེ་ང་བཅས་ར་འཇིག་རྟེན་གྱི་ཏེ་སྲིད་དང་འབྲེལ་བའི་གི་བསླབ་སྟོན་དགོ་ས་ལུ་ཏེ་དེ་ཚུ་གནངམ་ལས་བརྟེན་ཏེ་གི་སྦེ་ཆ་མཉམ་གྱིས་ཏེ་ཀུན་གྱི་གཙུག་ཏུ་བཀུར་ཏེ་གི་སྦེ་དེ་སྦེ་ཏེ་ཡོད་པའི་གི་སྐབས་འདི་ལུ་ཏེ་ད་དེ་ནང་ལུ་རྟེན་བཞེངས་ནི་ལ་སོགས་པའི་གི་ཏེ་ཕྱག་ལཱ་ཡང་ཏེ་ང་བཅས་ར་བྱ་བ་ལས་ཀྱི་འཁོར་ལོ་གི་ཕྱག་ལཱ་ཏེ་བློ་ཡིས་མི་འཁྱུད་པ་ཏེ་ལེ་ཤ་ཅིག་མཛད་ནུག་ཟེར་ཞུ་ནི། ཏེ་ལྷག་པར་དུ་ཀུན་མཁྱེན་རིན་པོ་ཆེ་ཁོ་ར་བཟུམ་ཅིག་གི་དབང་དུ་བཏང་བ་ཅིན་དེ་ལས་ཏེ་ད་ཟས་འབད་ས་ཅིག་རུང་ང་བཅས་ར་ཟས་རགས་པ་ལ་སོགས་པ་མི་བཞེས་པར་འཚོ་བ་མེ་ཏོག་གི་བཅུད་ལེན་ཁོ་ན་ལུ་བརྟེན། ཏེ་ལྷག་པར་དུ་མདོ་རྒྱུད་ཀྱི་གཞུང་ལུགས་འདི་ཚུ་ལུ་ཏེ་དུས་རྟག་བུ་ན་བུ་འབྲལ་བ་མེད་པར་ཏེ་ཨ་ནི་སྦེ་ཏེ་གཟིགས་ཏེ་གི་སྦེ་ཏེ་དང་པ་ར་ཏེ་གཞུང་འདི་ག་ཅི་ཏེ་ཐུགས་རྩོམ་གནང་ནུག་གོ་ཟེར་བ་ཅིན་ཏེ་ང་བཅས་ར་སྡོམ་གསུམ་རྒྱན་ཟེར་ཏེ་ད་ང་བཅས་ར་ཕྱི་སོ་སོ་ཐར་པའི་སྡོམ་པ། ནང་བྱང་ཆུབ་སེམས་དཔའི་སྡོམ་པ། གསང་བ་རིག་འཛིན་སྔགས་ཀྱི་སྡོམ་པ་དང་བཅས་པའི་སྡོམ་གསུམ་རྒྱན་གྱི་ཏེ་རྩ་བ་ཏེ་དེ་གི་འགྲེལ་པ་འགྲེལ་ཆེན་དང་བཅས་པ་སྦེ་ཏེ་འགྲེལ་ཆེན་པོ་ཏི་གཉིས་གཉིས་སྦེ་ཏེ་ཨ་ནི་སྦེ་ཡོད་ལགས། ད་ཨ་ནི་འདི་ཚུ་མཛད། ད་ཨ་ནི་གི་སྐབས་ལས་ར་ཏེ་ང་བཅས་ར་གཉིད་དང་རྨི་ལམ་འདྲེས་པའི་གི་སྐབས་སུ་ལུ་ཡང་ཏེ་ད་ཡི་གུ་གི་ཏེ་ད་དཔེ་ཆ་འདི་ཚུ་ལཱ་ཁག་སྦེ་ཆེད་དུ་སྦེ་ཏེ་མ་ལྷག་སྟེ་འབད་ས་ཅིག་རུང་ཏེ་ད་དཔེ་ཆ་གི་ཡིག་འབྲུ་གི་སྣང་བ་འདི་ཚུ་ཏེ་རྨི་ལམ་ནང་ལུ་ཡང་ཏེ་ད་ཕྱག་དཔེ་གཟིགས་པའི་གི་སྣང་བ། ཏེ་ལོག་ཤུལ་ཤུལ་རྨི་ལམ་ནང་གཟིགས་མི་ཕྱག་དཔེ་འདི་ཚུ་ཏེ་ཡར་གནས་སད་དེ་གི་སྦེ་ཏེ་ཡི་གུ་ཁོ་ར་ངོ་མ་ནང་གཟིགསཔ་ད་ལུ་ཡང་ཏེ་ཅོག་ར་འཐདཔ་སྦེ་ཏེ་དེ་སྦེ་ཐོན་མི་གི་ལོ་རྒྱུས་འདུག་ལགས། ད་ཨ་ནེམ་ཅིག་ནང་ལུ་ཏེ་བྱ་ཡུལ་རྡོ་རྗེ་གདན་ཟེར་མི་ནང་ལུ་ཕེབསཔ་ད་ལུ་ད་སྐུ་ཚེ་གི་བར་ཆད་ཅིག་ཏེ་བྱུང་ནི་གི་སྔ་ལྟས་བཟུམ་ཅིག་སྦེ་ཏེ་ད་སྲིན་ཡུལ་པདྨ་འོད་ལས་ཨིན་ཟེར་ཡི་གེ་ཏེ་ད་ང་བཅས་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ད་སྲིན་ཡུལ་པདྨ་འོད་ཟེར་ད་ནུབ་སྲིན་པོའི་གི་ཡུལ་ཟེར་སླབ་ཨིན་སྨོ། ང་བཅས་ཀྱི་ད་ང་བཅས་ཀྱི་ཨ་ནི་ནང་ལུ་ཏེ་ད་ལྷོ་འཛམ་བུ་གླིང་ཟེར་ད་ང་བཅས་ར་ནང་པ་སངས་རྒྱས་པའི་གི་ཁ་ཐུག་ལས་བཤདཔ་ད་ལུ་ཏེ་ཤར་ལུས་འཕགས་པོ། ལྷོ་འཛམ་བུ་གླིང་། ནུབ་བ་ལང་སྤྱོད། བྱང་སྒྲ་མི་སྙན་ཟེར། ཏེ་ཨ་ནི་སྦེ་ཏེ་གླིང་བཞི། ཏེ་དེ་གུ་ལུ་གླིང་ཕྲན་བརྒྱད་ཟེར། ཏེ་ད་ཤར་ལུས་འཕགས་པོ་ལུ་ཏེ་ལུས་དང་ལུས་འཕགས་ཟེར་གླིང་ཡོད་གཉིས། ཏེ་ལྷོ་འཛམ་བུ་གླིང་ལུ་རྔ་ཡབ་དང་རྔ་ཡབ་གླིང་ཟེར། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཏེ་ད་ལྷོ་ནུབ་རྔ་ཡབ་གླིང་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་འདི་ད་ལྟོ་ཡང་ཏེ་ད་ཕྱི་ལྟར་དུ་སྲིན་པོའི་རྒྱལ་པོ་གི་རྣམ་པ། ནང་ལྟར་དུ་ལུ་ཏེ་ད་དཔའ་བོ་རིག་འཛིན་ཚོགས་པའི་གི་གྲལ་ཡུལ་ནང་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་པདྨ་རྒྱལ་པོ་གི་སྐུ་རུ་བཞེངས་ཏེ་གི་སྦེ་ཏེ་ད་དམ་པའི་ཆོས་གསང་སྔགས་ནང་རྒྱུད་སྡེ་གསུམ་ལ་སོགས་པའི་གི་ཏེ་ཆོས་ཀྱི་འཁོར་ལོ་བསྐོར་ཏེ་གི་ར་ད་བཞུགས་ཏེ་ཡོད་ཟེར་ཞུ་ནི། ད་ཨ་ནི་ལས་བརྟེན་ཏེ་གི་སྦེ་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཏེ་མནལ་ལམ་ནང་ལུ་ཏེ་སྲིན་ཡུལ་པདྨ་འོད་ཀྱི་ཏེ་གཞལ་ཡས་ཁང་ནང་ལས་ཨིན་ཟེར། ཏེ་ད་རིག་འཛིན་པདྨ་འབྱུང་གནས་ཏེ་རིག་འཛིན་གྱི་སློབ་དཔོན་ཆེན་པོ་ཏེ་པདྨ་འབྱུང་གནས་ཀྱི་བཏང་གཏམ་ཨིན་ཟེར་གྱི་ཕོ་ཉ་ཅིག་གིས་ཏེ་ད་སྲིན་པོའི་གི་གཟུགས་སྦེ་ཏེ་གཟུགས་འདི་སྲིན་པོའི་གི་གཟུགས་སྦེ་ཏེ་མི་གཉིས་འབད་མི་ཅིག་འོང་སྟེ་ཏེ་ཕར་ལས་ཚུར་ཨོ་རྒྱན་གུ་རུ་རིན་པོ་ཆེ་གི་སློབ་དཔོན་གྱི་ལུང་ཏེ་ད་རེས་གུ་རུ་དྲག་པོ་ཕུར་ཤམ་ཅན་ཟེར་ང་བཅས་ཀྱིས་ད་རེས་ནངས་པ་བཏང་ནི་ཡོད་མི་གི་དྲག་དམར་འདི་ཨིན་མས་ལགས། ད་ཨ་ནི་གི་མན་ངག་ཟབ་མོ་འདི་ཚུ་ཕར་ལས་ཚུར་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་གནང་བཏང་སྟེ་གི་སྦེ་ཏེ་ཨ་ནི་འཕྲོས། ཏེ་ད་ད་རེས་དུས་ཅི་གི་ལོ་འདི་ནང་ལུ་ཁྱོད་ལུ་གནམ་མེད་ས་མེད་བར་ཆད་འདུག། ད་ཨ་ནི་ཆོས་འདི་ཉམས་སུ་བླང་། ཆོས་འདི་ཉམས་སུ་བླངས་པ་ཅིན་ཏེ་དུས་ཅི་གི་བར་ཆད་ལས་རྒྱལ་བ་མ་ཚད་ཏེ་མ་འོངས་པ་ནང་ལས་ཏེ་ད་ཁྱོད་ཀྱི་བར་ཆད་ཐམས་ཅད་ལས་རྒྱལ་བར་འགྱུར་རོ་ཟེར་ཨ་ནི་ལས་འགོ་བཙུགས་ཏེ་ཏེ་ད་ང་བཅས་ར་གུ་རུ་དྲག་པོ་གི་ཏེ་ད་དགོངས་གཏེར་འདི་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་ལུ་བབས། ཏེ་དེ་ལས་བརྟེན་ཏེ་གི་སྦེ་ང་བཅས་ད་རེས་ནངས་པ་ འབྲུག་པ་བཀའ་བརྒྱུད་པའི་གི་ཆོས་བརྒྱུད་སྤྱི་དང་ལྷག་པར་དུ་ང་བཅས་ར་ཏེ་ནཱ་ལྷོ་ལུང་པ་ཡོད་པའི་གི་གདན་ས་བརྒྱུད་པ་འདི་ནང་ལུ་གྲྭ་ཚང་བཤད་གྲྭ་སྒྲུབ་གྲྭ་ཐ་ན་སློབ་གྲྭ་ཅིག་ནང་ལས་འགོ་བཙུགས་ཏེ་ཏེ་ཕྱི་རུ་ལྟ་བུ་ན་བུ་གྲྭ་མ་བཏང་དགོ་མི་འདི་ཚུ་ཏེ་བར་ཆད་ཀྱི་ཆོས་ཐམས་ཅད་ལས་རྒྱལ་ཡི་གི་ཆེད་དུ་ཨིན་པས་ཟེར་ཞུ་ནི། ད་ཨ་ནི་བར་ཆད་ལས་རྒྱལ་བར་འགྱུར་རོ་ཞེས་ད་ཨ་ནི་གི་ཏེ་ད་སྲིན་པོ་གི་ཕར་ལས་ཚུར་སྲིན་པོ་གཉིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་བཏང་བཏངམ་ཨིན་ཟེར་ཡི་གི་ད་ཨ་ནི་གི་ཏེ་གུ་རུ་དྲག་པོ་ཕུར་ཤམ་ཅན་གྱི་ལུང་བསྟན་འདི་ཚུ་ད་དེ་ཚུ་ཕར་ཁ་གསལ་སྦེ་ཏེ་ཁོ་ར་དྲག་དམར་ཁོ་རའི་གི་ཏེ་ད་བསམ་རྒྱམ་ཡིག་ཆུང་ནང་ལུ་ཡོད་ལགས། ད་ཨ་ནི་སྦེ་འབད་འབད་ཏེ་ད་དེ་ལས་སྦེ་རིམ་པ་བཞིན་དུ་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་ལུ་ཏེ་ཐུན་མོང་མ་ཡིན་པའི་གི་ཐུགས་དད་པ་ལྟ་བུ་ན་བུ་ཨོ་རྒྱན་གུ་རུ་རིན་པོ་ཆེ་ཐུགས་དམ་ལུ་བརྟེན་ཏེ་གི་སྦེ་དེ་ལས་ཏེ་མཛད་ཅི་ཨིན་ཟེར་མས་ལགས། ད་དེ་ལས་མར་འབད་ཞིནམ་ལས་ཏེ་ཕས་ཀྱི་རྒོལ་གྱི་ནུས་པ་འདི་ཚུ་ཏེ་ཀུན་མཁྱེན་རིན་པོ་ཆེ་གི་ཞལ་ག་བྱོན་ས་ལ་བྱོན་ས་ལ་བ་ལུ་དེ་ལས་ཏེ་ང་བཅས་ར་གཡུས་འདི་ཚུ་མ་འཆམ་པ་འཁྲུག་པ་ཐོན་ཏེ་ཡོད་ས་ལུ་བ་བྱོན་པ་ཅིན་དེ་ནང་ལུ་ཏེ་ཀུན་མཁྱེན་རིན་པོ་ཆེ་གི་ཞབས་ཀྱིས་བཅགས་ཅི་ར་ཏེ་ང་བཅས་ར་གཡུས་ཀྱི་འཁྲུག་པ་འདི་ཚུ་ཞི། དམག་འཁྲུག་འདི་ཚུ་ཞི། དེ་བཟུམ་སྦེ་ང་བཅས་ར་གཡུས་ལ་ལུ་ཅིག་ནང་ཆུ་མེད་ཨ་ནི་སྦེ་སྡོད་ས་ལུ་སྦེ་ཀུན་མཁྱེན་རིན་པོ་ཆེ་བྱོན་ཅི། ཏེ་ཆུ་མིག་གསར་དུ་ཐོན་པ་ལ་སོགས་པ་གྲུབ་པའི་གི་རྟགས་མཚན་ལེ་ཤ་ཅིག་ཏེ་ཨ་ནི་སྦེ་སྟོན་ནུག་ཟེར་ཞུ་ནི། དེ་ལས་ཨ་ནཱ་ལས་སྦེ་ཏེ་དགུང་ལོ་49་དེ་ཅིག་བཞེསཔ་ད་ལུ་ཏེ་ད་དམར་སྟོན་ལུང་བསྟན་རྡོ་རྗེ་ཟེར་མི་འདི་གིས་ཏེ་ད་གསོལཝ་བཏབ་པའི་གི་ངོ་ནང་ལུ་ཏེ་རྩིས་ཀྱི་ལག་ལེན་མདོ་ཙམ་བརྗོད་པ་དུས་ཀྱི་འཁོར་ལོ་གསལ་བར་བྱེད་པ་ཟེར་མི་འདི་ད་ཨ་ནི་ང་བཅས་ར་རྩིས་ཀྱི་ལག་ལེན་དང་འབྲེལ་བའི་གི་ད་དུས་འཁོར་གྱི་ཏེ་ད་སྤྱི་དོན་ཅིག་ཏེ་དེ་སྦེ་མཛད། ད་ཨ་ནི་གུ་གཞི་བཞག་སྟེ་གི་ལོག་ཤུལ་ཤུལ་ལས་ཏེ་ང་བཅས་ར་མཁས་གྲུབ་ལྷ་དབང་བློ་གྲོས་ཀྱི་བདེན་མཐུ་ཐུན་མོང་གི་རྩིས་གཞུང་ཟེར་མི་འདི་མཛད། དེ་ལས་བརྟེན་ཏེ་སྦེ་ང་བཅས་ར་འབྲུག་པ་བཀའ་བརྒྱུད་ཀྱི་རྩིས་འདི་ཏེ་ད་ཨ་ཙི་ཙི་ག་དང་ཡང་མ་འདྲ་མི་འདི་ཏེ་བླ་མ་ཀུན་མཁྱེན་རིན་པོ་ཆེ་བུ་སྟོན་རིན་པོ་ཆེ་ལས་མར་བརྒྱུད་པའི་གི་བརྒྱུད་པ་འདི་མ་ཉམས་པར་ཏེ་ཨ་ནི་སྦེ་ཡོད་ནི་འདི་གིས་ཨིན། ཏེ་ལོག་ཤུལ་ཤུལ་དུས་རབས་14་པའི་ནང་ལས་ཏེ་རྒྱ་མཚོ་རྣམ་གསུམ་ཟེར་ཕུར་པ་ལྷུན་གྲུབ་རྒྱ་མཚོ་ལ་སོགས་པ་གིས་ཨ་ནི་རྩིས་འདི་ལུ་ཨ་ཙི་ཙི་འགྱུར་བ་བཏང་སྟེ་གི་སྦེ་ཏེ་བོད་ལུ་ཏེ་ཕུར་པ་ལྷུན་གྲུབ་རྒྱ་མཚོ་གི་བརྒྱུད་འཛིན་ཏེ་ནཱ་ལས་མར་རིམ་པ་བཞིན་དུ་བྱོནམ་ད་ལུ་ཏེ་ད་ང་བཅས་ར་དུས་རབས་16་དང་17་པའི་ནང་མ་ལུ་ཏེ་སྡེ་སྲིད་སངས་རྒྱས་རྒྱ་མཚོ་ཟེར་མི་འདི་ཚུ་བོད་ཀྱི་སྡེ་སྲིད་སྦེ་ཁོང་ཨིན་ཡང་མཁས་པ་ཨིན་མས། ལྷག་པར་དུ་སྨན་རྩིས་སྙན་ངག་འདི་ཚུ་ལུ་མཁས་པ། དེའི་ནང་དེ་ཉིད་ལས་རྩིས་ལུ་མཁས་པ། ཨ་ནཱ་ལས་ཏེ་སྡེ་སྲིད་སངས་རྒྱས་རྒྱ་མཚོ་འདི་བོད་ཀྱི་རྒྱལཔོ་སྦེ་ཁོ་ལུ་དབང་ཚད་ཡོད། ཨ་ནི་སྦེ་འབད་ནི་འདི་གིས་ཏེ་ཁོ་གིས་ཏེ་ད་རྩིས་ཀྱི་ཨ་ནི་བེ་དཀར་ཟེར་ད་ཨ་ནི་འདི་ཚུ་བརྩམས་ཏེ་གི་སྦེ་ཏེ་བོད་ལུ་ཏེ་རྩིས་ཀྱི་འགྱུར་བ་འདི་དེ་སྦེ་བྱུང་བྱུངམ་ཨིན་མས་ཟེར་མས། ཨིན་རུང་ང་བཅས་ར་ནཱ་གི་འདི་ཏེ་ཀུན་མཁྱེན་རིན་པོ་ཆེ་གི་ཕྱག་བཞེས་ལྟར་དུ་སྦེ་དེ་གི་ཏེ་འགྱུར་བཅོས་ཀྱི་རྗེས་སུ་མ་འབྲངས་པ་ཅིན་ད་མཁས་གྲུབ་ལྷ་དབང་བློ་གྲོས་ཀྱིས་ཏེ་གནམ་མེད་ས་མེད་ཀྱི་ཏེ་ད་དཀའ་བ་ཁྱད་དུ་བསད་ངལ་བ་དང་དུ་བླངས་ཏེ་གི་སྦེ་ཏེ་རྩིས་གཞུང་ཏེ་ཧེ་མ་ཡར་ལས་མར་ཀུན་མཁྱེན་བུ་སྟོན་རིན་པོ་ཆེ་ལས་མར་བརྒྱུད་པ་བརྒྱུད་པ་འདི་མ་ཉམས་པར་ཏེ་རིམ་པ་བཞིན་དུ་སྦེ་ཏེ་དེ་གུ་ར་ལག་ལེན་འཐབ་སྟེ་གི་སྦེ་ང་བཅས་ར་ནཱ་འབྲུག་ལུ་ཡོད་མི་གི་རྩིས་འདི་ཧེ་མ་བོད་ལུ་ཡང་ཨ་ནི་ར་ཨིན་ཟེར་མས། དུས་རབས་14་པ་ཚུན་ཚོད་ནང་འཁོད་ལུ་དུས་རབས་14་པ་ལས་ད་ཨ་ནི་ཕུར་པ་ལྷུན་གྲུབ་རྒྱ་མཚོ་གི་སྐབས་ལས་མར་སྦེ་འབད་ཞིནམ་ལས་ད་ཁོང་གི་ནང་ལུ་ད་ཨ་ཙི་ཙི་འགྱུར་བ་འདི་ཚུ་བཏང་སྟེ་ཡར་སོངམ་ད་ལུ་ཏེ་ད་རེས་ནངས་པ་ང་བཅས་ར་བོད་རྩིས་དང་འབྲུག་རྩིས་ཟེར་ད་ཨ་ནི་སྦེ་བྱུང་དགོ་མི་འདི་ང་བཅས་ཀྱིས་འདི་གསརཔ་ཐོན་ཏེ་གི་སྦེ་ཁོང་དང་མ་འགྲིགཔ་མེན་པ་ཅིན་ད་ཁོང་གིས་འདི་ལོག་ཤུལ་ཤུལ་འགྱུར་བཅོས་བཏང་གསརཔ་བཟོ་སྟེ་གི་སྦེ་ཏེ་ང་བཅས་དང་མ་འགྲིགཔ་འབདཝ་ད་ལུ་ཏེ་ཁུངས་འདི་ག་ཏེ་ཐུགཔ་ཨིན་ན་འདི་ཏེ་གནད་དོན་འདི་དེ་ལས་ར་བརྟེན་ཏེ་ད་ཧ་གོ་ཡི་ཟེར་ཞུ་ནི། ད་དེ་ཚུ་མ་པ་ཏེ་ང་བཅས་ར་ད་ཤེས་དགོཔ་ཅིག་འདུག་མནོ་སྟེ་གི་སྦེ་ཏེ་བར་ན་ཁོ་ལུ་འཕྲོས་དོན་སྦེ་ཞུ་དཔ་ཨིན། ང་བཅས་ནཱ་འབྲུག་ལུ་ཡོད་མི་གི་ད་རེས་ནངས་པ་གི་ཏེ་ད་སྐར་རྩིས་ད་དཀར་ནག་དབྱངས་གསུམ་གྱི་རྩིས་ག་ཅི་ར་ཨིན་ཏེ་འབད་དེ་འབད་ས་ཅི་རུང་འདྲ། དེ་ཆ་མཉམ་ཏེ་ཀུན་མཁྱེན་རིན་པོ་ཆེ་གིས་མཁས་གྲུབ་ལྷ་དབང་བློ་གྲོས་ལུ་ད་རྩིས་ཀྱི་སྐོར་འདི་ཁྱོད་ཀྱིས་ཞུན་དག་སྦེ་ལེགས་ཤོམ་སྦེ་མཛད་ཤིག་ཟེར། རྩིས་ཀྱི་སྐོར་ལུ་ཉམས་མྱོང་ཡང་ཁྱོད་དྲག་ཟེར། ཨ་ནི་ཀུན་མཁྱེན་རིན་པོ་ཆེ་གི་གནང་བ་དང་བསྟུན་ཏེ་གི་སྦེ་ཏེ་མཁས་གྲུབ་ལྷ་དབང་བློ་གྲོས་ཀྱིས་གནམ་མེད་ས་མེད་ཀྱི་ཏེ་མ་ལ་ཡ་རི་མོ་འདི་ཚུ་རྐྱབ་སྟེ་གི་སྦེ་ཏེ་ཡང་གཟའ་བཞི་གི་གནས་ཚུལ་ཟེར། ཏེ་ད་བདག་ཅག་གི་སྟོན་པ་བཅོམ་ལྡན་འདས་ཀྱིས་ཟླཝ་གསུམ་པའི་གི་ཚེས་15་ལུ་ལྷོ་ཕྱོགས་དཔལ་ལྡན་འབྲས་སྤུངས་ལུ་དཔལ་ལྡན་དུས་ཀྱི་འཁོར་ལོ་གསུངས་མི་སྐབས་ཀྱི་གཟའ་བཞིའི་གནས་ཚུལ་དང་གཅིག་ཁར་འགྲིགཔ་ད་ལུ་ཏེ་ནཱ་བར་ན་ཁོ་ལས་ཏེ་མར་རྒྱ་གར་ནང་དང་ཨ་ནི་འདི་ཚུ་ནང་ལུ་ཧེ་མ་ཀླ་ཀློ་གི་བསྟན་པ་ད་ཀླ་ཀློ་ཟེར་བ་ཅིན་ཏེ་ཨིསི་ལམ་མུ་སི་ལིམ་མས། ཨ་ནི་འདི་ཚུ་ང་བཅས་ནང་པ་སངས་རྒྱས་པའི་གི་བསྟན་པ་མང་ཆེ་བ་ཁོང་གིས་བསྣུབས་བསྣུབསཔ་ཨིན། ཨ་ནི་བསྣུབས་པའི་གི་སྐབས་འདི་ལུ་ཀླ་ཀློ་འདི་ཚུ་གིས་ཏེ་ང་བཅས་ཀྱི་རྩིས་ནང་ལུ་ཏེ་ད་བར་འཛུལ་འབད་དེ་གི་སྦེ་ཏེ་ད་ལོ་180་དེ་ཅིག་ཁོང་གིས་འབག་བཞག། ད་ཨ་ནི་ལོག་ཤུལ་ཤུལ་ལས་ཏེ་ད་ཞུན་དག་རྐྱབ་སྟེ་འབད་མི་མ་ཐོན། ཏེ་ལོག་མཁས་གྲུབ་ལྷ་དབང་བློ་གྲོས་ཀྱིས་ཨ་ནི་རིམ་པ་བཞིན་དུ་སྦེ་ཏེ་མ་ལ་ཡ་ཏེ་ད་སྐུ་ངལ་བ་ལུ་མ་གཟིགས་པར་ཏེ་ད་བརྩོན་པའི་གི་སྒོ་ནས་ཏེ་རྐྱབ་ད་ལུ་ད་ཨ་ནི་ལོ་180་འབད་མི་ཅིག་ཏེ་མ་པ་ར་ཆད་སོ་ནུག་ཟེར། ཨ་ནི་ལོ་180་འདི་ཁོང་དང་ང་བཅས་ཀྱི་མ་འགྲིག་མི་འདི་ལོ་180་འདི་མཁས་གྲུབ་ལྷ་དབང་བློ་གྲོས་ཀྱིས་རྩལ་དུ་བཏོན་ཏེ་གི་སྦེ་ཏེ་རྐྱབ་ད་ལུ་ཨ་ནི་སྦེ་རྙེད་རྙེདཔ་ཨིན་པས་ལགས། ད་ཨ་ནི་ཚུར་བསྐྱལཝ་ད་ལུ་ད་རེས་ནངས་པ་སྟོན་པའི་གི་འདས་ལོ་འབད་ས་ཅིག་རུང་ང་བཅས་འབྲུག་ལུགས་ཀྱི་འདི་མ་འགྲིག་མི་འདི་དེ་ཨིན། དེ་དང་ཅོག་ར་འཐདཔ་སྦེ་གཟའ་ཡི་གི་གནས་ཚུལ་ཨིན་ཏེ་འབད་དེ་འབད་ས་ཅིག་རུང་ང་བཅས་ཀྱི་ནཱ་འབྲུག་ལུ་བརྩི་མི་འདི་འདས་གཟའ་ཟེར། ཁོང་ཡར་བརྩི་མི་འདི་ད་གཟའ་ད་ལྟ་བ་འབདཝ་ད་ལུ་ཏེ་ རོགས་ཕར་གཟའ་ཡི་གནས་ཚུལ་ཤེས་མི་གི་ད་ཚང་ཁ་རིན་པོ་ཆེ་དང་དེ་བཟུམ་སྦེ་ཏེ་ད་ཚང་ཁ་རིན་པོ་ཆེ་གི་ད་རྩིས་ཀྱི་ཁ་ཐུག་ལས་སློབ་མ་ཡོད་ན་མེད་ན་ཏེ་སྤང་རི་ཟམ་པ་གི་དབུ་འཛིན་གྲུབ་ཏེ་སློབ་དཔོན་ཨོ་རྒྱན་རྡོ་རྗེ་ཨིན་པས། ཏེ་ཁོང་གིས་ཞུན་དག་རྐྱབ་སྟེ་མཛད་པའི་སྐབས་དེ་ལུ་ང་བཅས་རའི་གཟའ་ཡི་གནས་ལུགས་དེ་ཏེ་འབྲུག་པའི་གི་གཟའ་ཡི་གི་གནས་ལུགས་འདི་མ་གཏོགས་ཅིག་པོ་མར་ལས་རི་མོ་རྐྱབ་སྟེ་འོངམ་ད་ཤེས་ཟེར་མས་པ། ཏེ་ཧེ་མ་ག་དེ་སྦེ་སྨོ་ཟེར་བ་ཅིན་ཁོང་ཕར་ཚང་ཁ་ལུ་རྩིས་ཏེ་ད་ཞུན་དག་རྐྱབ་སྦེ་ཕར་བཞུགསཔ་ད་ལུ་ཏེ་མཁན་པོ་བསོད་ནམས་བཀྲ་ཤིས་ཟེར་མི་འདི་རྫོང་གསར་མཁྱེན་བརྩེ་གི་ཡོད་ན་མེད་ན་ཨིན། ཏེ་མཁན་པོ་བསོད་ནམས་བཀྲ་ཤིས་ཧེ་མ་མར་རྡ་རམ་ས་ལ་ལུ་ཏེ་བོད་པའི་གི་རྩིས་འདི་ཚུ་ཡང་སྦྱང་། དེ་ལས་ང་བཅས་ཀྱི་འབྲུག་རྩིས་འདི་ཚུ་སྦྱང་མ་ཏེ་ཕར་ཚང་ཁ་ལུ་བྱོན་ཏེ་འབདཝ་ད་ལུ་ཏེ་ཚང་ཁ་རིན་པོ་ཆེ་གིས་ད་ཨ་ནི་རི་མོ་རྐྱབ་ནི་འདི་ཚུ་ད་ཁོང་དགུང་ལོ་བགྲེས་ཏེ་གི་སྦེ་ཨ་ཙི་ཙི་སྤྱན་གསལ་ཏོག་ཏོ་མིན་ནུག་མིན་ནུག་ཟེར། ཏེ་རི་མོ་འདི་ཏེ་ད་མར་ལས་ཡར་རྩིས་ཀྱི་རི་མོ་འདི་ཏེ་ད་ང་བཅས་ཀྱི་སློབ་དཔོན་དབུ་འཛིན་གྲུབ་ཨོ་རྒྱན་རྡོ་རྗེ་དང་གཅིག་ཁར་སྦེ་རྐྱབ་བཅུགཔ་ད་ལུ་ད་ཨ་ནི་གཟའ་ཡི་གི་གནས་ཚུལ་འདི་གནས་ལུགས་འདི་གཏན་ལ་ཕབ་སྟེ་འོངམ་ལས་མཐར་ཐུག་ཏེ་ཨ་ནཱ་ལུ་ཏེ་ད་བབས་པའི་སྒང་ལས་ཏེ་ཨ་ནཱ་ལས་ཏེ་མཁན་པོ་བསོད་ནམས་བཀྲ་ཤིས་ཏེ་ཐུགས་ངལ་རངས་ཨའོ་ཨིན་མས་སྨ་རེ་རོ། ཀུན་མཁྱེན་འབྲུག་པའི་གི་ལུགས་འདི་ར་ཨིན་མས་ཟེར། གཟའ་ཡི་གི་གནས་ཚུལ་ཨ་ནཱ་ལས་ཁོ་གིས་དེ་ལས་ཏེ་བོད་གཟའ་འདི་འཁྲུལ་པ་ཨིན་པས། ཏེ་གནས་ལུགས་ངོ་མ་ལུ་ཏེ་གཟའ་འབྲུག་གཟའ་འདི་ར་ཨིན་མས་ཟེར་དེ་གི་དགག་པ་ཅིག་བརྩམས་ཏེ་གི་ཡོད་ཟེར་མས། ཕྱག་དཔེ་འདི་ང་བཅས་ཀྱིས་མ་མཇལ་ལགས། མ་མཇལ་ལགས། ད་ཨ་ནི་སྦེ་འབད་ཏེ་ནཱ་ལས་མར་སྦེ་ཏེ་མཆོག་གི་དང་པོའི་སངས་རྒྱས་རྣམ་པར་ཕྱེ་བ་ཏེ་བཤད་པའི་གི་མཛོད་ཟེར་མི་འདི་ཚུ་ཡང་ཏེ་ང་བཅས་དུས་འཁོར་གྱི་སྤྱི་དོན་ཨིན་པས། དེ་བཟུམ་སྦེ་ཏེ་སྒམ་པོ་བཀྲ་ཤིས་རྣམ་རྒྱལ་གྱིས་ཏེ་གསོལ་བ་བཏབ་པའི་གི་ངོ་ནང་ལུ་ཕྱག་ཆེན་གྱི་གན་མཛོད་ཟེར་མི་གི་བསྟན་བཅོས་འདི་བརྩམས། ཏེ་ང་བཅས་ར་ཞག་15་གི་ནང་འཁོད་ནང་ལུ་ཏེ་ཧ་ལམ་དགོངས་གཏེར་བཟུམ་ཅིག་མས་པ། དཔེ་ཆ་ཕར་དང་ཚུར་ལས་གནམ་མེད་ས་མེད་ཀྱི་བསྡུ་སྒྲུབ་འབད་ཨ་ནི་སྦེ་མཛད་མཛདཔ་མས་པ། ཀུན་མཁྱེན་རིན་པོ་ཆེ་ཁོ་རའི་གི་ཐུགས་ལུ་ཤར་ཡི་གི་ཕྱག་ཆེན་གྱི་དགོངས་པ་འདི་ཚུ་ད་ཨ་ནཱ་ལུ་བཀྲལ་ཏེ་འབདཝ་ད་ལུ་ཏེ་ལོག་ཤུལ་ཤུལ་ལུ་དེ་ལུ་ཏེ་ང་བཅས་ར་ཏེ་ད་ས་སྐྱ་གི་ཕྱོགས་ལས་མར་ཡང་ཏེ་དགག་པ་ལེ་ཤ་ཅིག་ར་འོང་ཡི། ཏེ་འོང་སྟེ་འབད་དེ་འབད་ས་ཅིག་རུང་ཧེ་མ་ཀུན་མཁྱེན་རིན་པོ་ཆེ་ཁོ་ར་ཞལ་བཞུགས་པའི་སྐབས་ལུ་ཏེ་དགག་ལན་འདི་ཚུ་ཁོ་ར་གིས་གནང་། ཁོ་ར་ཞལ་མ་བཞུགས་པའི་གི་སྐབས་སུ་ལུ་ཏེ་མཁས་དབང་སངས་རྒྱས་རྡོ་རྗེ་གིས་ཏེ་ཡར་ལས་མར་ས་སྐྱ་གི་ཕྱོགས་ལས་འོང་མི་ཀླུ་སྒྲུབ་རྒྱ་མཚོ་ཡབ་སྲས་དང་བཅས་པའི་གི་ཏེ་ཕྱག་ཆེན་གྱི་ལན་འདི་ཚུ་རྐྱབ་སྟེ་གི་སྦེ་ཏེ་ད་ལྟོ་ཡང་ཁོང་གི་ཁ་ཐུག་ལས་ལན་མེད་པར་ཡོད་ཟེར། ཏེ་ཨ་ནི་སྦེ་ཏེ་ཡོངས་གྲགས་ཡོད་ཟེར་ཞུ་ནི་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ད་དེ་ཚུ་ང་བཅས་ར་བར་ན་ཁོ་ལས་སྦེ་ཏེ་ལོ་རྒྱུས་ཨིན་པས། ཏེ་ང་བཅས་ཀྱི་ཏེ་ད་ཆོས་ལུགས་ཀྱི་ལོ་རྒྱུས་ང་བཅས་ཀྱི་བླ་མ་རྒྱལ་བ་གོངམ་འདི་ཚུ་གིས་མཛད་པའི་སྐབས་ཀྱི་མཛད་པ་ཏེ་ཁག་ཆེ་ཤོས་འདི་ཚུ་ཏེ་ང་བཅས་ཀྱིས་ཤེས་དགོཔ་ཁག་ཆེ་ཡི་ཟེར་ཞུ་ནི། དེ་བཟུམ་སྦེ་ཏེ་ད་ནཱ་ལས་མར་རིམ་པ་བཞིན་དུ་སྦེ་ཏེ་ང་བཅས་ར་ཏེ་རང་རང་སོ་སོ་གི་ད་གདུལ་བྱ་སློབ་མ་འདི་ཚུ་གིས་གསོལ་བ་བཏབ་པའི་གི་ངོ་ནང་ལུ་དེ་ལས་ཏེ་ལེ་ཤ་ཅིག་མཛད་མཛདཔ་ཡོད་ལགས། གཅིག་འདི་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་ཟེར་མི་འདི་ང་བཅས་ར་ཆོས་འབྱུང་ལེ་ཤ་ཡོད་པའི་གི་ནང་ལས་ཏེ་ད་ཡར་བོད་ལུ་འབད་བ་ཅིན་འབྲུག་པའི་གི་ཆོས་འབྱུང་ཟེར། ད་རེས་ནངས་པ་ཏེ་ཁོང་ར་བོད་ཀྱི་ཏེ་ད་ཆོས་ལུགས་རྣམ་པ་བཞི་ཡི་གི་ནང་ལུ་ཏེ་ད་ཆོས་འབྱུང་ཁུངས་ལྡན་ཚད་ཐུབ་ཅིག་ཏེ་ག་བརྩིཝ་སྨོ་ཟེར་བ་ཅིན་ཀུན་མཁྱེན་རིན་པོ་ཆེ་གིས་མཛད་པའི་ཏེ་ཆོས་འབྱུང་བསྟན་པའི་པདྨ་རྒྱས་པའི་ཉིན་བྱེད་འདི་འབྲུག་པའི་ཆོས་འབྱུང་ཟེར་ཏེ་དེ་སྦེ་བརྩིཝ་ཨིན་ཟེར་ཞུ་ནི། དེ་དང་ཅོག་ར་འཐདཔ་སྦེ་ང་བཅས་ར་ཏེ་ད་སྒྲུབ་ཐབས་རྒྱ་མཚོ་ལ་སོགས་པའི་གི་ཏེ་ད་ཆོ་ག་གི་བསྐྱེད་རིམ་གྱི་རིམ་པ་འདི་ཚུ་ཡང་ཏེ་མཛད། དེ་ལས་མར་སྦེ་ཏེ་ལེ་ཤ་ཅིག་ར་མཛད་དེ་ཡོད་ལགས། ད་ནཱ་ལས་མར་ཏེ་ད་ང་བཅས་ར་དྭགས་པོ་རིན་པོ་ཆེ་གི་གསུང་ཏེ་ལམ་མཆོག་རིན་པོ་ཆེ་གི་ཕྲེང་བ་སྐྱེས་བུ་གསུམ་གྱི་ལམ་ཉིན་མོར་བྱས་པ་ཟེར་མི་འདི་ཚུ་ཡང་འགྲེལ་པ་རྒྱས་བསྡུས་གཉིས་མཛད། ཨ་ནི་གི་ནང་ལུ་ཡང་ཏེ་ད་དྭགས་པོ་རིན་པོ་ཆེ་གི་དགོངས་པ་ཏེ་ཐེག་ཆེན་སྤྱི་མར་ལས་ཡར་སྐྱེས་བུ་གསུམ་གྱི་ལམ་ཉིན་མོར་བྱས་པ་འདི་ནང་ལུ་ཏེ་ཀུན་མཁྱེན་རིན་པོ་ཆེ་གིས་གནམ་མེད་ས་མེད་ཀྱི་མ་བཏུབ་བཏུབ་སྦེ་ཏེ་དེ་སྦེ་མཛད་དེ་ཡོད། དེ་བཟུམ་སྦེ་ཏེ་ནཱ་ལས་མར་ཏེ་ད་རིམ་པ་བཞིན་དུ་སྦེ་ཏེ་ལྗགས་རྩོམ་འདི་ཏེ་ང་བཅས་ར་ག་གིས་མ་ཤེས་མིན་ནུག་སྨོ་ལགས། ཏེ་ད་ང་གིས་ཏེ་ཟེར་ཞུ་དོ་བཟུམ་སྦེ་ཨིན། མདོ་ཕྱོགས་ཀྱི་ཁ་ལས་འབད་ས་ཅིག་རུང་སྔགས་ཕྱོགས་ཀྱི་ཁ་ཐུག་ལས་འབད་ས་ཅིག་རུང་ཏེ་ཀུན་མཁྱེན་རིན་པོ་ཆེ་གིས་གནམ་མེད་ས་མེད་ཀྱི་སྐུ་ཚེ་གཅིག་ཏེ་ཁོ་གི་བཀའ་འབུམ་ལུ་མཇལ་བ་ཅིན་ཕྱག་ལཱ་གཞན་ག་ནི་མ་མཛད་པ་ཅིན་ད་ཕྱག་དཔེ་ཙམ་ཅིག་ཏེ་ཕྱག་དཔེ་ཙམ་ཅིག་ཏེ་ད་བརྩམས་ཏེ་གི་བཞུགས་བཞུགསཔ་བཟུམ་སྦེ་ཏེ་དེ་སྦེ་ཡོད་ཟེར་ཞུ་ནི། ད་བྱ་བ་ལས་ཀྱི་འཁོར་ལོ་གི་ཐད་དུ་ལས་མཇལ་བ་ཅིན་ཏེ་སྐུ་ཚེ་གཅིག་ཕྱག་ལཱ་གཞན་མ་མཛད་པ་ཅིན་ན་ཏེ་བྱ་བ་ལས་ཀྱི་འཁོར་ལོ་གནང་སྟེ་གི་བཞུགས་བཞུགསཔ་བཟུམ་སྦེ་ད་ཨ་ནི་སྦེ་ཨིན་པས། ད་ཨ་ནི་འདི་ཚུ་ཆ་མཉམ་ར་ཏེ་བྱང་ཆུབ་སེམས་དཔའི་གི་མཛད་པ་ཕྲིན་ལས་རྣམ་པ་བཞིའི་མཛད་པ་གང་ལ་གང་འདུལ་འབད་ནི་འདི་གིས་ད་ཧ་ལམ་ཅིག་ཏེ་ང་བཅས་ར་སོ་སོ་སྐྱེ་བོ་གི་ཏེ་བློ་ཡུལ་ལས་འདས་པ་སྦེ་ཏེ་དེ་སྦེ་ཤར་མི་འདི་ཨ་ནི་ཨིན་མས་ལགས། ད་ནཱ་ལས་མར་ཏེ་ང་བཅས་ར་ཏེ་རིམ་པ་བཞིན་དུ་འབད་ཞིནམ་ལས་ཏེ་ད་རང་རང་སོ་སོ་གིས་གསོལ་བ་བཏབ་པའི་གི་ངོ་ནང་ལུ་ཏེ་དེ་ལས་ཚེ་དཔག་མེད་ཀྱི་སྒྲུབ་སྐོར་ཨིན་ལོ་ག་ཅི་ཨིན་ལོ་དེ་བཟུམ་སྦེ་ཏེ་ད་ལེ་ཤ་ཅིག་ར་འདུག་ལགས། ཏེ་ནཱ་ལས་མར་རིམ་པ་བཞིན་དུ་ཏེ་བཀའ་འབུམ་འདི་ཚུ་ཏེ་གསུངས། ད་རང་རང་སོ་སོ་གི་སྦྱིན་བདག་ཏེ་དད་པ་ཅན་འདི་ཚུ་གིས་གསོལ་བ་བཏབ་པའི་གི་ངོ་ནང་ལུ་ད་ཨ་ནི་འདི་ཚུ་མཛད། ཏེ་དེ་དང་ཅོག་ར་འཐདཔ་སྦེ་ད་གཞན་འདི་ལུ་ཏེ་ཡར་དགེ་ལུགས་ནང་བཞུགས་པའི་གི་དགེ་བཤེས་ཏེ་ད་མཁས་པ་ཆེན་པོ་འདི་ཚུ་གིས་གསོལ་བ་བཏབ་པའི་གི་ངོ་ནང་ལུ་ཏེ་ང་བཅས་ར་ཤེར་ཕྱིན་བྱམས་པའི་གི་ཞལ་ལུང་ལོ། མངོན་པ་མཛོད་འགྲེལ་པ་ལུགས་ལོ་ཟེར་མི་འདི་ཚུ་ད་ཨ་ནི་དགེ་བཤེས་འདི་ཚུ་གིས་གསོལ་བ་བཏབ་པའི་གི་ངོ་ནང་མཛད་མཛདཔ་ཨིན་ཟེར་ཞུ་ནི། ཨ་ནི་སྦེ་འབདཝ་ད་ལུ་དེ་གིས་ག་ཅི་སྟོནམ་སྨོ་ཟེར་བ་ཅིན་གཞན་སེ་འབྲས་དགའ་གསུམ་ལུ་ཡོད་པའི་གི་དགེ་བཤེས་འདི་ཚུ་གིས་ང་བཅས་ཀྱི་ཆོས་ལུགས་གཞན་གྱི་མཁས་པ་ལུ་མ་པ་ལས་ར་ཡིད་མི་ཆེས་ལགས། ཁོང་ཟེར་མི་འདི་སྐུ་ཚེ་གཅིག་གི་རིང་ལུ་གཞུང་བཀའ་པོད་ལྔ་འདི་གཏན་ལ་ཕབ་སྟེ་གི་རིགས་པའི་གི་སྒོ་ནས་སྒྲོ་འདོགས་བཅད་དེ་ཏེ་བཞུགས་མི་ཅིག་འབདཝ་ལས་བརྟེན་ཏེ་ཏེ་ལཱ་ཁག་ཡོད། ཨིན་རུང་དེ་ཚུ་གིས་ ཏེ་ང་བཅས་ཀུན་མཁྱེན་རིན་པོ་ཆེ་གི་ཞབས་ས་ལུ་བཅར་དམ་པའི་ཆོས་ཀྱི་སྒྲོ་འདོགས་འདི་ཚུ་བཅད་པའི་སྐབས་སུ་ལུ་གཞན་དང་མ་འདྲ་བའི་གི་མཁས་པ་ཆེན་པོ་སྦེ་མཇལ་ཏེ་གི་སྦེ་ད་ཨ་ནི་གཞུང་ཆེན་གྱི་འགྲེལ་པ་འདི་ཚུ། ད་གཞུང་ཆེན་གྱི་འགྲེལ་པ་ལ་ལུ་ཅིག་ཏེ་ད་ལ་ལུ་ཅིག་གིས་སླབ་མས་པ། ད་ཀུན་མཁྱེན་གྱི་རིན་པོ་ཆེ་གིས་འདི་བསྡུས་པས་ལོ་ཉུང་མས་ལོ་ཟེར། ང་བཅས་མཁན་པོ་རིན་ཆེན་ཞིང་གཤེགས་ཀྱིས་གསུངས་མས་ཟེར་མས། གསུངས་ནི་ཡོད་ཟེར་མས། ཀརྨ་མི་བསྐྱོད་རྡོ་རྗེ་གི་འགྲེལ་པ་འདི་རྒྱས་པ་མ་རེད་ཉོག་པ་རེད་ཟེར། གནམ་མེད་ས་མེད་ཏེ་ཕར་འཐེན་སྦེ་སྦེ་ཏེ་འཐེན་སྦེ་ནི། ཀུན་མཁྱེན་པདྨ་དཀར་པོ་གི་འགྲེལ་པ་འདི་བསྡུས་པ་མ་རེད་ཉུང་བ་རེད་ཟེར། ཏེ་ཁོ་ཚུར་བཅུད་ཚུར་བསྡུས་ཏེ་གི་སྦེ། ཏེ་ང་བཅས་ར་སྤྱིར་བཏང་གི་འགྲེལ་པ་ཕར་རྒྱས་བཤད་སྦེ་བལྟ་དགོ་པ་ཅིན་ག་ཏེ་འདུག་པ་ཏེ་སྨོ། ད་རུང་དཔེ་ཆ་ཤེས་མི་ཅིག་གི་དབང་དུ་བཏང་བ་ཅིན་ཨ་ནི་སྦེ་བཅུད་ཚུར་བསྡོམས་བསྡོམས་འདི་ཚུ། ད་ཨ་ནི་འདི་ཚུ་ད་རེས་ནངས་པ་ཏེ་ང་བཅས་ར་དབུ་མ་གཞུང་གསུམ་གསལ་བྱེད་ཟེར་རུང་འདྲ། དེ་བཟུམ་སྦེ་ཏེ་ཀུན་མཁྱེན་རིན་པོ་ཆེ་གིས་མཛད་པའི་གི་སྤྱོད་འཇུག་དབུ་མའི་ལམ་གྱི་སྒྲོན་མེ་གི་འགྲེལ་པ་འདི་ཚུ་འབད་རུང་འདྲ། ད་ང་བཅས་ཀྱི་ཉམས་མྱོང་ཡོད་མི་གི་ཐོག་ལས་ཞུ་བ་ཅིན། དེ་བཟུམ་སྦེ་ཏེ་ད་མངོན་པ་མཛོད་ཀྱི་འགྲེལ་པ་ལུགས་ལྟར་དུ་འབད་ས་ཅིག་རུང་འདྲ། ཏེ་ད་དེ་ནང་ལུ་མ་ཚངམ་མ་པ་ལས་ར་མིན་ནུག་པ་ལགས། ཆ་མཉམ་ར་བཅུད་ཅིག་ཁར་བསྡོམས་ཞིནམ་ལས་ང་བཅས་ར་གིས་ད་སྤྱི་སྡོམ་བཟུམ་ཅིག་སྦེ་བལྟ་དགོ་པ་ཅིན་གནམ་མེད་ས་མེད་ཀྱི་སྟབས་བདེ་ཏོག་ཏོ་ཡོད་ཟེར་ཞུ་ནི། ད་ནཱ་ལས་མར་བསྟན་བཅོས་ཀྱི་རིམ་པ་འདི་ཚུ་ཏེ་ཁ་ཙ་ང་གིས་ཞུ་ཡི། ཏེ་ད་ང་བཅས་ར་ང་བཅས་ཀྱི་ཏེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་གོང་མ་ཏེ་ད་ཧེ་རུ་ཀ་བསྟན་པའི་ཉི་མ་གིས་གསོལ་བ་བཏབ་པའི་གི་ངོ་ནང་ལུ་ཏེ་དབུ་མ་གཞུང་གསུམ་གསལ་བྱེད་འདི་ཏེ་ཁོང་གིས་གསོལ་བ་བཏབ་སྟེ་གི་སྦེ་ཏེ་མཛད་མཛདཔ་ཨིན་ཟེར་ཞུ་ནི། ཏེ་ད་དེ་དང་ཅོག་ར་འཐདཔ་སྦེ་ཡབ་བསྟན་པའི་ཉི་མ་གི་ཏེ་ངོ་ནང་ལུ་ཏེ་ཤེར་ཕྱིན་ཐེག་ཕྲན་གྱི་གསུང་རྩོམ་འདི་ཚུ་ཡང་མཛད་དེ་གནང་ཡི་ཟེར་མས་ལགས། ཡབ་བསྟན་པའི་ཉི་མ་གིས་གསོལ་བ་བཏབ་པའི་གི་ངོ་ནང་ལུ། ཏེ་ནཱ་ལས་མར་ཏེ་རིམ་པ་བཞིན་དུ་སྦེ་ཏེ་ད་ཁོ་གི་ཏེ་ད་བསྟན་བཅོས་ཀྱི་གསུང་རྩོམ་གྱི་རིམ་པ་འདི་ཚུ་ཏེ་བསྟན་པ་ཆོས་སྐུ་ཡི་རིང་བསྲེལ་གྲངས་མེད་པ་ཅིག་ཏེ་དེ་སྦེ་མཛད་དེ་ཡོད་ཟེར་ཞུ་ནི། ད་དེ་ནང་ལུ་ཏེ་ང་བཅས་ར་ལོ་རྒྱུས་ལ་ལུ་ཅིག་ནང་ལུ་ཏེ་ད་ང་བཅས་ར་ར་ལུང་གི་གདན་ས་པ་དང་དེ་ལས་རྗེ་ཀརྨ་པ་འདི་ཚུ་གི་སྐབས་ལུ་ཏེ་ཨ་ཙི་ཙི་ཀརྨ་པ་སྐུ་ཕྲེང་བདུན་པ་དང་བརྒྱད་པ་དགུ་པ་ནང་པ་ཨ་ཙི་ཙི་སྟབས་མ་བདེཝ་ཏེ་ད་དེ་བར་ན་ཁོ་གི་མི་གིས་སྦེ་བརྡབ་ཤོར་ཏེ་གི་སྦེ་ཏེ་མཛད་མཛད་པའི་ལོ་རྒྱུས་འདི་ཚུ་ཡོད། ད་དེ་ཚུ་འདི་ཏེ་གནམ་མེད་ས་མེད་ཅིག་ཏེ་ད་ལྟོ་དེ་ནང་ལུ་རྒྱས་བཤད་ཞུ་དགོཔ་ཅིག་མིན་ནུག། ཏེ་ད་ང་བཅས་ར་ག་ཡང་ར་ཏེ་ར་བཀའ་བརྒྱུད་བླ་མ་ཁོང་ར་ལུ་ཏེ་ཆ་མཉམ་ར་ཏེ་ད་ང་བཅས་ར་ཏེ་ད་ག་ཅི་ལོ་བདེ་གཤེགས་སྤྲུལ་པ་འབའ་ཞིག་སྦེ་གསུངས་དོ་བཟུམ་སྦེ་ཆ་མཉམ་ར་ཏེ་ཀརྨ་པའི་གི་སྐུ་ཕྲེང་རིམ་བྱོན་འབད་དེ་འབད་ས་ཅིག་རུང་ཏེ་འཕགས་པ་སྤྱན་རས་གཟིགས་ཨིན། ང་བཅས་ར་དཔལ་འབྲུག་པའི་གི་སྐུ་ཕྲེང་རིམ་བྱོན་འབད་དེ་འབད་ས་ཅིག་རུང་སྤྱན་རས་གཟིགས་ཨིན། སྤྱན་རས་གཟིགས་ནང་ཕན་ཚུན་ལུ་ཏེ་ང་བཅས་ར་གདུལ་བྱ་ལས་མ་དག་པ་འདི་ཚུ་གི་ངོ་ནང་ལུ་ཏེ་ར་ང་བཅས་ར་རང་རང་སོ་སོ་གི་ལས་ངན་པ་ལས་བརྟེན་ཏེ་གི་ཨ་ཙི་རེ་སྟབས་མ་བདེཝ་སྦེ་མཇལཝ་མ་གཏོགས་ཅིག་པོ་ཁོང་ར་ཆ་མཉམ་ར་ཏེ་རྒྱལ་བ་ཐམས་ཅད་ཡེ་ཤེས་ཀྱི་ཀློང་དུ་གཅིག་ཨིན་པས། ཏེ་དེ་ལུ་ང་བཅས་ཀྱིས་ཏེ་གནམ་མེད་ས་མེད་ཅིག་ཏེ་ཐེ་ཚོམ་ཅིག་འབད་དགོཔ་མིན་ནུག་མནོཝ་མས་ལགས། དེ་འབད་ནི་འདི་གིས་ཏེ་དེ་གི་ལོ་རྒྱུས་འདི་ཚུ་ད་རེ་ཞིག་བཏང་སྙོམས་ཀྱི་ངང་ལ་གནས་པར་བྱའོ་ཟེར་སྨོ་ལགས། ཏེ་ཐུགས་ཀྱིས་མཁྱེན་འདོད་ཡོད་པ་ཅིན་ཏེ་རྣམ་ཐར་རྒྱས་པ་འདི་ཚུ་ནང་ལུ་གཟིགས་པ་ཅིན་མཁྱེན་ཚུགས་ཟེར། སྤྱིར་བཏང་གི་ད་ལྟོ་དེ་ནང་ལས་མར་ཏེ་གནམ་མེད་ས་མེད་ཅིག་ཏེ་དེ་སྦེ་ད་འབད་དགོཔ་མིན་ནུག་ཟེར་ཞུ་དོ། ད་དེ་ལས་སྦེ་ཏེ་ད་ང་བཅས་ར་ད་ནཱ་ལས་མར་འགྱོ་གེ་སྨ་རེ། ད་འབདན་ང་བཅས་ཀུན་མཁྱེན་རིན་པོ་ཆེ་གི་རྣམ་ཐར་འདི་ཏེ་མཇུག་བསྡུ་དགོ་ནི་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་ད་ཀུན་མཁྱེན་རིན་པོ་ཆེ་གི་ད་གདན་ས་གི་དབང་དུ་བཏང་སྟེ་འབད་བ་ཅིན་ད་གདན་ས་ག་ཏེ་དང་ག་ཏེ་བཏབ་ནུག་གོ་ཟེར་བ་ཅིན་ཏེ་ད་གདན་ས་གི་ལོ་རྒྱུས་ཅིག་ཞུ་དགོ་པས་ལགས། ད་གདན་ས་གི་ལོ་རྒྱུས་ཞུ་བ་ཅིན་ཏེ་ད་ཀུན་མཁྱེན་རིན་པོ་ཆེ་གིས་ཏེ་ད་བྱང་ཆུབ་སེམས་དཔའི་གི་མཛད་པ་གང་ལ་གང་འདུལ་གྱི་སྒོ་ནས་ཏེ་ད་བཏབ་པའི་གི་གདན་ས་ད་ཀུན་མཁྱེན་རིན་པོ་ཆེ་གི་སྐབས་ལུ་གནམ་མེད་ས་མེད་ཀྱི་ཏེ་བཤད་པའི་གི་སྡེ་སྒྲུབ་པའི་གི་སྡེ་ད་བཀའ་བརྒྱུད་ཀྱི་བླ་མའི་གི་ནང་ལས་ཏེ་ད་གདན་ས་ཅིག་དབང་དུ་བཏང་བ་ཅིན་ཏེ་ཀུན་མཁྱེན་རིན་པོ་ཆེ་བ་ཏེ་མངམ་ཅིག་ང་བཅས་ར་འབྲུག་པ་བཀའ་བརྒྱུད་པའི་གི་བླ་མའི་ཁ་ཐུག་ལས་ཏེ་བརྩི་བ་ཅིན་མང་ཤོས་ཅིག་ཨིན་མས་ལགས། ཏེ་ང་བཅས་ར་ཧེ་མ་གི་ཏེ་བླ་མ་གོང་མ་འདི་ཚུ་མང་ཆེ་བ་ཅིག་ཏེ་ད་དབེན་པའི་རི་ཁྲོད་ལུ་སྒྲུབ་པའི་རྒྱལ་སྲིད་བཙུགས་ཏེ་གི་སྦེ་གཙོ་བོ་སྒྲུབ་པ་གི་ཕྱོགས་ལུ་གཙོ་བོ་བསྟེན་ཏེ་གི་སྦེ་ང་བཅས་ར་ཏེ་ཡར་གཙང་པ་རྒྱ་རས་ཞལ་བཞུགས་པའི་སྐབས་ལས་ར་མི་ཕྱེད་སྒྲུབ་པ་སྒྲུབ་ཕྱེད་སྤྲང་པོ་སྤྲང་ཕྱེད་གྲུབ་ཐོབ་ཟེར་ཏེ་དེ་གི་ཉམས་ལེན་ལུ་ཏེ་གནད་དུ་བསྣུན་ཏེ་གི་སྦེ་ཏེ་ད་དེ་སྦེ་འགྱོཝ་ལས་བརྟེན་ཏེ་གནམ་མེད་ས་མེད་ཀྱི་ཏེ་གདན་ས་མ་ལག་དང་བཅས་པ་ཏེ་རྒྱ་ཆེན་པོ་སྦེ་ཏེ་དེ་སྦེ་མེད་མི་འདི་དེ་ལས་བརྟེན་ཏེ་གི་ཨིན་མས་ཟེར་ཞུ་ནི། ད་ཀུན་མཁྱེན་རིན་པོ་ཆེ་གི་སྐབས་ལས་ཏེ་ད་དང་པ་ར་ཏེ་ང་བཅས་ར་ལྷ་ལྡན་གསང་སྔགས་ཆོས་གླིང་ཟེར་ཕར་བྱ་ཡུལ་གྱི་ཁ་ཐུག་ལུ་མས་སྨོ་ལགས། དེ་ལས་བཀྲ་ཤིས་མཐོང་སྨོན། དེ་ལས་སྔགས་གྲྭ། བྱམས་ཆེན། པད་དཀར། སྟག་རྩེ། དེ་ལས་ཏེ་ང་བཅས་ཀྱི་ཆོས་རྗེ་འབྲུག་པ་ཀུན་ལེགས་ཀྱི་ཡང་སྲིད་སྐུ་ཕྲེང་དང་པོ་བསྟན་འཛིན་བཟང་པོ་གིས་གསོལཝ་བཏབ་པའི་གི་ངོ་ནང་ལུ་དྲིལ་བུ་ལྷས། ད་ཨ་ནི་ལུ་ཏེ་སྒྲུབ་པ་སྡེ་དྲུག་ཟེར་ད་ང་བཅས་ཡར་བོད་ལུ་ཧེ་མ་དེ་སྦེ་བརྩི་སྲོལ་ཡོདཔ་མས་ལགས། གསང་སྔགས་ཆོས་གླིང་གི་གཅིག། བཀྲ་ཤིས་མཐོང་སྨོན་གྱི་གཉིས། སྔགས་གྲྭ་གི་གསུམ། བྱམས་ཆེན་གྱི་བཞི། པད་དཀར་གྱི་ལྔ། སྟག་རྩེ་གི་དྲུག། འདི་ལུ་དེ་ལས་ཏེ་སྡེ་དྲུག་ཟེར། ཏེ་ནཱ་ལས་མར་སྦེ་ཏེ་ད་རིམ་པ་བཞིན་དུ་སྦེ་དྲིལ་བུ་ལྷས། ཏེ་གཉལ་རྡོ་རྗེ་གདན། རྒྱལ་བྱེད་ཚལ། ཡང་རྩེ། དཔལ་རི། བྲག་སྡིངས་པོ་ཆེ། དོན་གྲུབ། དེ་ལས་མཐོང་སྨོན། ཙཱ་རི་ཅིག་ཅར། ཀོང་པོ་བུ་ཆུང་། ལྷོ་བྲག་མཁར་ཆུ། བྱང་ཆུབ་སྙིང་པོ་སོགས་ད་དེ་ཚུ་ཏེ་ད་ཨ་ནི་སྦེ་བལྟ་བ་ཅིན་ གསང་སྔགས་ཆོས་གླིང་འདི་ང་བཅས་ར་ཀུན་མཁྱེན་རིན་པོ་ཆེ་ཁོ་རའི་གི་ཏེ་མ་དགོན་ལྟེ་བ་འདི་ཏེ་ཨ་ནི་ཨིན་མས་སྨོ་ཤིག་ལགས། ད་རེས་ནངས་པ་མར་རྡོ་རྗེ་གླིང་ལུ་གསང་སྔགས་ཆོས་གླིང་ཟེར་མི་འདི་ཡར་བོད་ཀྱི་ཏེ་ཀུན་མཁྱེན་རིན་པོ་ཆེ་ཁོ་རའི་གི་གདན་ས་ལས་ཏེ་འབྲུག་ཆེན་སྐུ་ཕྲེང་འདི་ཚུ་ཏེ་མར་བྱོན་ཏེ་འབདཝ་ད་ཨ་ནི་སྦེ་ཨིན་མས། ཏེ་བཀྲ་ཤིས་མཐོང་སྨོན་ཏེ་ཟེར་མི་འདི་ཚུ་དེ་ལས་སྔགས་གྲྭ་འདི་ཏེ་སྔགས་ཀྱི་གྲྭ་ཨིན་མས་བཤད་པ་གནང་ཟེར། དེ་ལས་ག་ཅི་ལོ་ལ་ལུ་ཅིག་ཏེ་ད་པད་དཀར་ཟེར་མི་འདི་ད་ཅི་ཡར་ང་ཞུ་བ་སྨོ། ལྷ་མོའི་གི་སྐུ་ཐང་ཁ་ཙ་ཨིན་མས། ཏེ་ད་བཞག་སྟེ་གི་སྦེ་ཏེ་ཨ་ནཱ་ལུ་པད་དཀར་བཞད་པའི་དྲི་བསུང་གིས་ཟིན་པའི། དམ་ཆོས་མགྲིན་རྔ་འདོན་ཡང་རྟག་གི་མཛོད་ཟེར་མི་གནང་ཟེར་འདི་ད་ཨ་ནི་བཤད་གྲྭ་ཨིན་མས་ལགས། ད་ཨ་ནཱ་མར་ཏེ་ལས་མང་ཆེ་བ་ཅིག་ང་བཅས་ར་སྒྲུབ་སྡེ། ཏེ་གཉལ་རྡོ་རྗེ་གདན་རྒྱལ་བྱེད་ཚལ་ཡང་རྩེ་དཔལ་རི་བྲག་སྡིངས་པོ་ཆེ་དོན་གྲུབ་མཐོང་སྨོན་ཙཱ་རི་ཅིག་ཅར། ད་ཙཱ་རི་ཟེར་མི་འདི་ཚུ་ཏེ་ཕར་ང་བཅས་ར་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས། ཏེ་ད་ང་བཅས་ར་དངུལ་དཀར་ཆོས་གསུམ་ཟེར་ཨིན་མས། ཏེ་ད་ཡར་དང་ཕུ་བོད་ལུ་འབད་བ་ཅིན་ཏེ་ཆོས་རྗེ་གཙང་པ་རྒྱ་རས། ཏེ་དངུལ་རྒྱལ་བ་ལྷ་ནང་པ། དེ་ལས་མགར་དམ་པ་ཤཱཀྱ་ཟེར་ཁོང་དངུལ་དཀར་ཆོས་གསུམ་གཅིག་ཁར་འཛོམས་ཏེ་གི་སྦེ་ཏེ་ཙཱ་རི་གི་གནས་འདི་དེ་སྦེ་སྒོ་ཕྱེ་ཕྱེཝ་ཨིན་ལགས། ད་ཨ་ནི་སྦེ་འབད་སྦེ་ཏེ་ཙཱ་རི་ལུ་ཏེ་ནང་གསེས་ལུ་ཏེ་ང་བཅས་ར་ཅིག་ཅར་ཟེར། དེ་ལས་ཀོང་པོ་བུ་ཆུང་། དེ་ལས་མར་འབད་བ་ཅིན་དེ་ལས་ལྷོ་བྲག་མཁར་ཆུ། ལྷོ་བྲག་མཁར་ཆུ་ཡང་ཧེ་མ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་རྟོགས་པའི་གི་རྒྱལ་ས་བརྙེས་ས་འདི་ཏེ་མར་ལྷོ་བྲག་མཁར་ཆུ་ལུ་ལོ་གསུམ་ཕྱོགས་གསུམ་མར་ལུ་བཞུགས། ཏེ་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་དང་བཅས་པ་ཏེ་ནཱ་ལས་ཧེ་མ་བར་ཆད་བརྩམས། དེ་ལས་ཏེ་ཆོས་སྐྱོང་སྦེ་ཏེ་གྲོགས་དང་འཕྲིན་ལས་མཛད་དེ་གི་སྦེ་ད་ཨ་མ་ལས་སྒོམ་མེད་རྟོགས་པའི་གི་རྒྱལ་ས་བདག་གིར་བཞེས། རོ་སྙོམས་སྐོར་དྲུག་འདི་ཚུ་རས་ཆུང་པ་གིས་གཏེར་ལུ་སྦ་བཞག་འབད་མི་འདི་ཚུ་ཆ་མཉམ་ཏེ་ལྷོ་བྲག་མཁར་ཆུ་ལས་ཏེ་གཏེར་ལས་བཞེས་བཞེསཔ་ཨིན་ཟེར་ཞུ་ནི། ཏེ་ང་བཅས་ར་ཏེ་ད་འབྲུག་པ་བཀའ་བརྒྱུད་ཀྱི་ཕྱོགས་ལུ་ཏེ་ད་ཐུན་མོང་མ་ཡིན་པའི་གི་གནས་ཅིག་སྦེ་ཏེ་བརྩི་དགོ། ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དེ་སྦེ་འབད་ས་ཅིག་རུང་ཏེ་སྐུ་ཡི་གནས་བྲག་གི་ཡང་རྫོང་། གསུང་གི་གནས་བསམ་ཡས་མཆིམས་ཕུ། ཐུགས་ཀྱི་གནས་ག་ཏེ་ན་ལྷོ་བྲག་མཁར་ཆུ་ཨིན་མི་ཚུ་ཅིག་སྨོ་ལགས། ཡོན་ཏན་གྱི་གནས་ཏེ་དེ་ལས་འཕྲིན་ལས་ཀྱི་གནས་ཏེ་ཀུར་སྟོད་སེང་གེ་རྫོང་ཟེར་ང་བཅས་ར་ཏེ་སྐུ་གསུང་ཐུགས་ཀྱི་གནས་ཆེན་གྱི་གྲས་ཁར་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ད་ལྷོ་བྲག་མཁར་ཆུ་ཏེ་བྱང་ཆུབ་སྙིང་པོ་ལ་སོགས་པ་ད་ཨ་ནི་ཀུན་མཁྱེན་རིན་པོ་ཆེ་གིས་རིམ་པ་བཞིན་དུ་ཕྱག་བཏབ་སྟེ་སྦེ་དེ་ནང་ལུ་བསྟན་རྩ་དགེ་འདུན་གྱི་སྡེ། ཏེ་དེ་རྣམས་སུ་ལུ་ང་བཅས་ར་ཏེ་ལུང་སྡེ་སྣོད་གསུམ་གྱི་བཤད་པ། རྟོགས་པ་བསླབ་པ་གསུམ་གྱི་ཉམས་ལེན། ཏེ་དེ་ཚུ་རིམ་པ་བཞིན་དུ་ཀུན་མཁྱེན་རིན་པོ་ཆེ་གི་སྐབས་ལུ་ང་གིས་ཏེ་ད་དེ་ཚུ་ཞུ་དོ་བཟུམ་སྦེ་ཨིན། ཏེ་ང་བཅས་ར་འབྲུག་པ་བཀའ་བརྒྱུད་ཀྱི་ནང་ལས་ཏེ་ད་བླ་མའི་གི་ནང་ལས་མཛད་པ་འཕྲིན་ལས་རྒྱ་ཆེ་ཤོས་ཏེ་ཁོང་ཨིན་པས་ལགས། ཏེ་སྤེལ་བ་མཛད་དེ་གི་སྦེ་ཏེ་དེ་ནང་ལུ་ཞལ་སློབ་འདི་གྱངས་ཁ་མ་ཆོདཔ་འདུག། ཨིན་རུང་ད་ཐུགས་སྲས་ཟེར་བརྒྱུད་འཛིན་ཟེར་ཏེ་ག་ཅི་གི་ཐད་ལས་འབད་ས་ཅིག་རུང་དང་པ་ར་ཏེ་ང་བཅས་ཀྱི་ཏེ་ད་ཡབ་བསྟན་པའི་ཉི་མའི་གི་ཡབ་མི་ཕམ་ཆོས་ཀྱི་རྒྱལ་པོ། དེ་བཟུམ་སྦེ་དེ་ལས་མི་ཕམ་བསྟན་པའི་ཉི་མ། མཁས་གྲུབ་ཆེན་པོ་ལྷ་དབང་བློ་གྲོས། སྟག་རྩེ་སྤྲུལ་སྐུ་པད་དཀར་དབང་པོ། སེམས་དཔའ་རིན་ཆེན་དཔལ་བཟང་། ལྷ་རྩེ་བ་ངག་དབང་བཟང་པོ། རབ་འབྱམས་སྨྲ་བ་འཇམ་དཔལ་གྲགས་པ། རྡོ་རྗེ་འཛིན་པ་ཀུན་དགའ་སྙིང་པོ། མཁས་པའི་དབང་པོ་སངས་རྒྱས་རྡོ་རྗེ། འབྲུག་སྨྱོན་ཡང་སྲིད་བསྟན་འཛིན་བཟང་པོ། ཆོས་རྗེ་འབྲུག་པ་ཀུན་ལེགས་ཀྱི་ཡང་སྲིད་སྐུ་ཕྲེང་དང་པོ་འདི་ལགས། ད་ཨ་ནི་ཚུ་མཁས་གྲུབ་མི་ལེ་ཤ་ཅིག་བྱོན་ཏེ་གི་ཏེ་ད་ཕར་ཨ་ནི་ག་ཅི་ལོ། བཀའ་བརྒྱུད་ཀྱི་གདམས་ངག་བཀའ་རྒྱ་ཅན་གྱི་བླ་མ་བརྒྱུད་པའི་གི་རྣམ་ཐར། དད་གསུམ་ཆུ་གཏེར་འཕེལ་བྱེད་ངོ་མཚར་ཟླ་ཡི་མེ་ལོང་ཟེར་འབྲུག་སྤྲུལ་འཕྲིན་ལས་རྒྱ་མཚོ་གིས་མཛད་མི་ནང་འབད་བ་ཅིན་ཏེ་མཐུ་ཆེན་བདུད་འཇོམས་རྡོ་རྗེ་ཟེར། ཏེ་ང་བཅས་ཀྱི་ཞབས་དྲུང་ངག་དབང་རྣམ་རྒྱལ་ཏེ་ད་ཀུན་མཁྱེན་རིན་པོ་ཆེ་གི་ཏེ་སློབ་མ་ཨིན་པས། དེ་སྦེ་བཙུགས་བཞག་ནུག། ཏེ་འདི་ཏེ་ཨ་ཙི་འཛོལ་འཛོལཝ་མེན་ན་ཟེར་མནོཝ་མས་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ག་དེ་སྦེ་ར་ཨིན་རུང་ཏེ་ད་མཐུ་ཆེན་བདུད་འཇོམས་རྡོ་རྗེ་འདི་ཏེ་ང་བཅས་ཀྱི་ཏེ་ད་མཐུ་ཆེན་བདུད་འཇོམས་རྡོ་རྗེ་འདི་ང་བཅས་ཀྱི་ཏེ་ཞབས་དྲུང་ངག་དབང་རྣམ་རྒྱལ་ལུ་དགོངས་ཏེ་གསུངས་གསུངསམ་ཨིན་པ་ཅིན་འཛོལ་འཛོལཝ་ཨིན་མས་ལགས། དེ་མ་ཡིན་པ་མཐུ་མཆོག་བདུད་འཇོམས་རྡོ་རྗེ་ཏེ་ད་སོ་སོ་ཡང་ན་ཏེ་ད་ང་བཅས་ར་མཐུ་ཆེན་ཆོས་ཀྱི་མགོན་པོ་ལུ་དགོངས་ཏེ་གསུངས་གསུངསམ་འབད་བ་ཅིན་ཏེ་སོ་སོ་ཨིན་མས་ཟེར་ཞུ་ནི། ད་དེ་ང་རའི་གི་ཏེ་ད་རྣམ་རྟོག་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་སྦེ་འབད་ད་སློབ་མ་ཏེ་མ་ཧེ་མཛོད་ཅིག་ཏེ་ད་ང་བཅས་ར་བསྟན་པ་དང་སེམས་ཅན་ལུ་ཏེ་ད་འགྲན་ཟླ་དང་བྲལ་བའི་མགོན་སྐྱབས་ཏེ་ཨ་ནི་སྦེ་ཏེ་བྱོན། ཏེ་ད་ཀུན་མཁྱེན་རིན་པོ་ཆེ་འདི་ཏེ་མགྲིན་པ་ལོངས་སྤྱོད་ཀྱི་འཁོར་ལོ་གི་རྩ་མདུད་གྲོལཝ་ལས་བརྟེན་ཏེ་གིས་སྦེ་དེ་གི་འབྲས་རྟགས་སྦེ་གསུང་འབུམ་གླེགས་བམ་ཏེ་གྲངས་20ལ་སོགས་པའི་གི་བར་དུ་ལུ་བརྩམས་མཛད། ཏེ་ད་འགྲོ་དོན་འདི་ཚུ་ཆ་མཉམ་རིམ་པ་བཞིན་དུ་མཛད་དེ་གིས་སྦེ་ཏེ་རིམ་གྱིས་སྦེ་ཏེ་ཤར་ཕྱོགས་ཙཱ་རི་ཏྲ་དང་ཉེ་བའི་གི་ལྗོངས་ཏེ་བྱ་ཡུལ་གྱི་གནས་གཞི་ལུ་གནས་གཞི་ནགས་ཚལ་ཡིད་དུ་འོང་བའི་གི་གནས་ནང་ལུ་ཏེ་ལྷོད་དེ་གིས་སྦེ་ད་ཨ་ནཱ་ལུ་ཚར་གཅིག་ཏེ་ཕར་ཕེབས་ཏེ་བཞུགས་ཅི་ཟེར་མས་ལགས། སྐྱེ་བོའི་བདུད་རྩི་ཚུ་ཕྱི་རོལ་གྱི་གཡེང་བ་ལྟ་ཅི་ནང་གི་གཡེང་བ་དང་མཚན་མའི་གི་གཡེང་བ་ཐམས་ཅད་སྤངས་ནས་ཟེར། ད་ནཱ་ལས་མར་རྣམ་ཐར་ལྟར་དུ་སྦེ་ཨ་ཙི་རེ་འགྱོ་དགོ་པས་སྨོ་ཤིག་ལགས། ད་ཨ་ནཱ་ལས་སྦེ་ཏེ་བཅུད་ལེན་གྱི་འཚོ་བ་ཕྲ་མོ་ལ་བརྟེན་ཏེ་གིས་སྦེ་བཞུགས་ནི་དེ་གིས་སྦེ་ཏེ་སྐུ་ཤ་ཡང་གནམ་མེད་ས་མེད་ཀྱི་སྐམ། ཨ་ནི་ཟས་རགས་པ་མ་པ་ལས་མི་བཞེས་ཟེར་མས་པ། ད་ཨ་ནི་སྦེ་འབད་ནི་དེ་གིས་ཏེ་ལྷ་ཡི་དྲང་སྲོང་ལྟ་བུ་སྦེ་བཞུགས། སྐུ་ཤིན་ཏུ་སྐེམ་ཞིང་རིད་པ། ཏེ་ག་ཏེ་ར་བྱོན་རུང་ཚུལ་ཁྲིམས་ཀྱི་མདངས་དྲི་མ་ཏེ་དྲི་བཟང་པོ་འཕྲོ་བ་ཨ་ནི་སྦེ་ཡོད་གསུངས་མས། ཏེ་གསུང་སྙན་ཅིང་ཟེར་རྡོ་རྗེའི་གླུ་ལ་དགྱེས་པའི་གི་རྣམ་འགྱུར་དང་ལྡན་པ་ཨིན། ཐུགས་ངེས་འབྱུང་དང་སྙིང་རྗེ་རང་བཞིན་རྫོགས་རིམ་གྱི་ཏིང་ངེ་འཛིན་མང་པོ་དུས་འཁོར་ཡུག་ཏུ་བཞུགས་པའི་གི་མཐར་ཏེ་དགུང་གྲངས་66བཞེསཔ་ད་ལུ་ད་ཨ་ནཱ་ལུ་དགོངས་པ་ཁོ་རའི་གི་སྐུ་ཚེ་བླ་མ་གིས་ལུང་བསྟན་པའི་གི་འབྲུག་ཆེན་ངག་དབང་ཆོས་རྒྱལ་གྱིས་ལུང་བསྟན་པའི་སྐུ་ཚེ་གི་ཚད་འདི་57། ད་ཨ་ནཱ་ལས་ཏེ་ཁྱོད་ར་ཚེ་ཡི་གི་སྒྲུབ་པ་ལུ་བརྩོན་པ་ཅིན་ཏེ་སྐུ་ཚེ་ཉི་ཟླ་དང་མཉམ་པ་ཡང་སྲིད་ཟེར། ཏེ་དེ་སྦེ་ལུང་བསྟན་གནངམ་ལས་བརྟེན་ཏེ་ཀུན་མཁྱེན་རིན་པོ་ཆེ་ཁོ་ར་གིས་ཏེ་སྐུ་ཚེ་གཅིག་ནང་ལུ་ཚེ་ཡི་སྒྲུབ་པ་ཡང་ལེ་ཤ་ཅིག་མཛད། ཏེ་ད་གཅིག་འདི་ང་བཅས་ར་ཟས་ཨིན་མས་སྨོ་ལགས། ཏེ་ཚེ་ཡི་གི་སྒྲུབ་པ་ཟེར་རུང་ཏེ་ཟས་འདི་ཚུ་འབད་ས་ཅིག་རུང་རགས་པ་ཏེ་ང་བཅས་ར་གཟུགས་ཉམས་བཏང་ནི་ཚེ་ཐུང་ནི་གི་འདི་ཚུ་མ་བཞེས་པར་ཏེ་འཚོ་བ་མེ་ཏོག་བཅུད་ལེན་ལུ་བརྟེན་ཏེ་གིས་སྦེ་ཏེ་དེ་སྦེ་བཞུགསཔ་ལས་བརྟེན་ཏེ་གིས་སྐུ་ཚེ་འདི་ཏེ་དགུང་ལོ་57ལས་ཡར་བརྒལ་ཏེ་ཏེ་66ཚུན་ཚོད་བཞུགས་ནུག་ཟེར་ཞུ་ནི། ཏེ་དང་ཕུ་འབད་བ་ཅིན་དགུང་ལོ་ཏེ་60དང་70གི་བར་ན་བཞུགས་མི་ཚུ་ཧ་ལམ་ཏེ་སྐུ་ཚེ་རིང་ཤོས་སྦེ་ར་བརྩིཝ་ཨིན་མས་ལགས། ཏེ་ང་བཅས་ར་བཀའ་བརྒྱུད་བླ་མ་ཏེ་བླ་མ་སེང་གེ་མཚན་དགུ་འདི་ཚུ་འབད་བ་ཅིན་མང་ཆེ་བ་ཏེ་དགུང་ལོ་40ཡར་བརྒལ་མ་ཚུགས་པས་ཟེར་ཞུ་ནི། ད་ཨ་ནི་སྦེ་འདུག། ཏེ་དེ་ཡང་ང་བཅས་ར་གི་གདུལ་བྱ་གི་བསོད་ནམས་ལས་བརྟེན་ཏེ་གིས་སྦེ་ཏེ་དེ་སྦེ་ཏེ་གསུངས་གསུངསམ་ཨིན་མས་ལགས། ད་ཨ་ནི་ལས་སྦེ་ཏེ་ཀུན་མཁྱེན་རིན་པོ་ཆེ་ཏེ་དགོངས་པ་ཆོས་ཀྱི་དབྱིངས་སུ་ལུ་བྱོན་ནི་གི་ཏེ་ད་རྟགས་བཟུམ་ཅིག་ཏེ་ལེ་ཤ་ཅིག་ར་བསྟན། ད་ཨ་ནི་སྦེ་འབད་སྦེ་ཏེ་ད་གསང་སྔགས་ཆོས་གླིང་གི་ཡང་ཡིན་ཟེར་སྨོ། ནཱ་གི་གཟིམ་ཅུང་བཀྲ་ཤིས་ལྷ་སྟེང་དུ་ཟེར་ད་ཨ་ནཱ་ལུ་དགུང་ལོ་ཨ་ནེམ་ཅིག་ལངམ་ད་ལུ་ཏེ་མྱ་ངན་ལས་འདས་འདསཔ་ཨིན་པས་ལགས། ད་ཏེ་དགུང་ལོ་67ལུ་ད་ཨ་ནི་མྱ་ངན་ལས་མ་འདས་པའི་གི་ཧེ་མ་ལུ་ད་ང་བཅས་ར་ཨ་ནི་ངག་དབང་རྣམ་རྒྱལ་སྦེ་ཏེ་བྱོན་དགོ་པའི་གི་ཏེ་ལོ་རྒྱུས་ཅིག་ཞུ་དགོ་པས་པ། ད་ཨ་ནི་མྱ་ངན་ལས་འདས་རནམ་ད་ལུ་དེ་ལས་ཏེ་ད་ལ་ལུ་ཅིག་གིས་འབད་བ་ཅིན་ཏེ་གསུངམ་ཨིན་པས། ད་དེ་ནང་ལུ་ཏེ་ད་ལོ་རྒྱུས་ལེ་ཤ་ཡོད་ལགས། ཏེ་ད་ཀུན་མཁྱེན་རིན་པོ་ཆེ་ཏེ་ཕར་འཕྱོངས་རྒྱས་སྡེ་པའི་གི་སྲས་སྦེ་ཏེ་འཁྲུངས་དགོ་མི་གི་ལོ་རྒྱུས་ཅིག་ཏེ་དེ་སྦེ་འདུག། ཏེ་ད་སྐུ་མྱ་ངན་ལས་འདས་རན་ཁ་ལུ་ཏེ་ཀུན་མཁྱེན་རིན་པོ་ཆེ་ཕར་འཕྱོངས་རྒྱས་སྡེ་པའི་གི་ཕར་ལུ་བྱོན། དེ་ལས་ཁོང་གིས་ཞོ་ཅིག་དྲངམ་ད་ལུ་དེ་ལས་ཏེ་ཨ་ནི་ཞོ་འདི་ཏེ་ད་ཧུབ་ཐེངས་ཅིག་བཞེས་འབད་ཞིནམ་ལས་ཏེ་ང་ཁྱོད་ལུ་མ་འོངས་པ་ནང་ལུ་གནས་ཚང་ཅིག་བརྙ་དགོ་ནི་མས་ཟེརཝ་ད་ལུ་ཏེ་བྱ་ཡུལ་རྒྱལཔོ་དང་ག་ཅི་ལོ་འཕྱོངས་རྒྱས་སྡེ་པ་དང་ཏེ་སྡེ་པའི་གི་བཙུནམོ་དེ་ལས་ཏེ་ང་བཅས་ར་རྣམ་རྟོག་ལོང་འདི་གིས་ཏེ་ཨ་ནི་ཞོ་འདི་མ་ལེན་པར་བཞག་བཞགཔ་ཨིན་ཟེར། ཨིན་རུང་ཏེ་ཀུན་མཁྱེན་རིན་པོ་ཆེ་གིས་ཏེ་ཨ་ནི་ཞོ་འདི་ཕར་ཨ་ནི་སྦེ་བཞགཔ་ད་བར་ན་ལུ་ཏེ་ཡུན་རིངམོ་སྦེ་སྡོདཔ་ད་ལུ་ཏེ་དེ་སྦེ་ལན་འདི་ཐུང་ཐུངམ་ཨིན་ཟེར། ཏེ་དེ་ཕྱོགས་གཅིག་ལས་བལྟཝ་ད་ལུ་འབྲུག་ཆེན་དཔག་བསམ་དབང་པོ་འདི་འཕྱོངས་རྒྱས་སྡེ་པའི་གི་སྲས་ངོ་མ་ཨིན་མས་མས། ཁོ་གིས་ང་བཅས་འབད་བ་ཅིན་དྲང་སྦེ་གི་སྐུ་ཨིན་པས། ཏེ་ད་ཀུན་མཁྱེན་རིན་པོ་ཆེ་གིས་ཞོ་འདི་གནང་མི་གི་སྐབས་ལུ་ཏེ་ད་འཕྱོངས་རྒྱས་སྡེ་པ་ཁོ་ར་དང་ཏེ་ཁོ་རའི་གི་བཙུནམོ་ངོ་མ་སྦེ་ཡོད་མི་འདི་ལུ་གནང་གནངམ་ཨིན་པས། ཏེ་ལོག་སྲས་འདི་འཁྲུངསམ་ད་ལུ་ཏེ་ཕར་ཟུར་སྲས་སྦེ་འཁྲུངས་ཡི་ཟེརཝ་ད་དེ་ནང་ལུ་ཡང་ང་བཅས་ར་ཏེ་ད་ས་སྐྱ་པཎ་ཆེན་གྱིས་གསུངས་མི་དེ་ཡང་རེ་ཞིག་བརྟག་པར་བྱ་ཟེར་སྨོ་ལགས། ཏེ་སྐུ་ཕྲེང་མེན་ཟེར་ཞུཝ་མེན་མས་ལགས། ང་བཅས་ར་ཀུན་མཁྱེན་རིན་པོ་ཆེ་ཁོ་ར་གིས་ར་གསུངས་ཏེ་ཡོད། དེ་ལས་ཏེ་ཆུ་ཀླུང་ཀུན་ན་ཅིག་ཅར་ཟླ་གཟུགས་བཞིན། འགྲོ་མང་འདུལ་ལ་སྤྲུལ་པའི་སྐུ་དེ་ལྟར། འཕགས་མཆོག་རྣམས་ཀྱི་ཐུགས་རྗེའི་འཕྲུལ་ཆེན་པོ། འཇིག་རྟེན་གསུམ་ན་མངའ་བའི་སྙིང་པོ་ཡིན་ཟེརཝ་ད་ལུ་ད་ང་བཅས་ར་ཆུ་ནང་གི་ནམ་མཁའ་ལུ་ཟླཝ་གཅིག་བརྒལ་ཏེ་མིན་འདུག་འབད་ས་ཅིག་རུང་ཆུ་ནང་ལུ་ཏེ་ད་ཆུ་ཀླུང་ག་ཡོད་ས་ལུ་ཟླ་བའི་གི་གཟུགས་བརྙན་ཤར་ཏེ་ཡོད་དོ་བཟུམ་སྦེ་གདུལ་བྱ་གང་ལ་མོས་པ་དེ་དག་དེའི་མདུན་དུ་སྤྲུལ་པའི་གི་སྐུ་བྱོན་པ་འདི་སྲིད་ཟེར་ཞུ་ནི། ད་མཐའ་གཅིག་ཏུ་ཏེ་ད་ཧེ་མ་བོད་ལུ་འབད་བ་ཅིན་ཡོངས་གྲགས་འདི་ཏེ་ད་གཙང་སྡེ་པ་གིས་རྒྱབ་སྐྱོར་འབད་འཕྱོངས་རྒྱས་སྡེ་པ་གིས་རྒྱབ་སྐྱོར་འབད་དེ་གིས་སྦེ་ཏེ་འབྲུག་པ་ཕར་ཕྱོགས་པ་འདི་ཚུ་གིས་ཏེ་ད་ཀུན་མཁྱེན་གྱི་ཡང་སྲིད་འདི་ཐད་རི་བ་རི་ངོ་མ་ར་ཏེ་ཡང་སྲིད་འདི་ཏེ་ད་ང་བཅས་ར་དཔག་བསམ་དབང་པོ་ཨིན་པས། ཏེ་ངག་དབང་རྣམ་རྒྱལ་འདི་གདུང་འཛིན་མ་གཏོགས་གཅིག་པུ་ཡང་སྲིད་མེན་ཟེར། ཏེ་ད་ཨ་ནི་སྦེ་ཏེ་དེ་ཡོངས་གྲགས་འགྱོ་སྟེ་གིས་མང་ཆེ་བ་གིས་ཡིད་ཆེས་དེ་སྦེ་ར་ཨིན་ཟེར་ཞུ་ནི། ཏེ་ད་ང་བཅས་ར་ནཱ་གི་ཁ་ཐུག་ལས་སྦེ་དཔྱད་དེ་བལྟཝ་ད་ལུ་ཏེ་ད་ང་བཅས་ར་ཡབ་བསྟན་པའི་ཉི་མ་གིས་ཏེ་ཀུན་མཁྱེན་རིན་པོ་ཆེ་དགོངས་པ་རྫོགས་རནམ་ད་ལུ་ཏེ་གསོལཝ་བཏབ། ཏེ་ད་དེ་སྦེ་མཛད་མ་ད་ད་བསྟན་པ་དང་སེམས་ཅན་གྱི་དོན་དག་ལུ་ཏེ་ད་སྐུ་ཚེ་ཞབས་པད་བརྟན་ཏེ་གིས་བཞུགས་དགོ་ཟེརཝ་ད་ལུ་ཏེ་ཀུན་མཁྱེན་རིན་པོ་ཆེ་གིས་ཞལ་གྱིས་བཞེས་མ་བཏུབ་པར་འདུས་བྱས་ཐམས་ཅད་མཐའ་བཞིའི་མཐའ་ལས་མ་འདས་པའི་གི་ཏེ་ད་མི་རྟག་པའི་གི་གཏམ་འབའ་ཞིག་གསུངས་ཏེ་འབདཝ་ད་ལུ་འོ་ན་ཏེ་ད་ལྟོ་ཏེ་ད་ཞིང་ཁམས་གཞན་ཁ་ལུ་བྱོནམ་འདྲཝ་ཅིག་འབད་བ་ཅིན་ཏེ་སྐུ་ཡི་གི་ཡང་སྲིད་འདི་ག་ཏེ་བྱོན་ནི་ཨིན་ན། ཏེ་ད་ལྟོ་ལས་ར་ཏེ་ང་བཅས་ལུ་ཏེ་དེ་ཅིག་ཏེ་ལེགས་ཤོམ་སྦེ་ཁ་གསལ་སྦེ་གསུངས་བཞག་བཏུབ་པ་ཅིན་ཏེ་ང་བཅས་མ་འོངས་པ་ནང་ལུ་ཏེ་སློབ་མ་རྗེས་འཇུག་འདི་ཚུ་ཡང་ཏེ་མགུ་འཐོམ་མི་དགོ་པར་ཏེ་དེ་གི་ཁྱད་པར་ལེ་ཤ་འདུག་ཟེརཝ་ད་འོ་ན་ཏེ་སྐྱེ་བ་གདུང་བརྒྱུད་རིན་པོ་ཆེ་ཁྱོད་རའི་གི་ཏེ་སྲས་སྦེ་འོང་ནི་ཨིན་ཟེར། ཨ་ནཱ་ལུ་ཏེ་མ་ཕུན་སུམ་ཚོགས་པའི་གི་མཇུག་ལས་སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི། མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་པ། ད་ལྟའི་སྐྱོབ་པ་དག་དང་དབྱེར་མེད་པའི། ཆོས་ཀྱི་རྒྱལ་པོའི་ཞབས་པད་བརྟན་གྱུར་ཅིག་ཟེར་མི་འདི་ཀུན་མཁྱེན་མི་ཕམ་ཀུན་མཁྱེན་རིན་པོ་ཆེ་ཁོ་ར་གི་ཞལ་ལས་དངོས་སུ་ཏེ་མི་ཕམ་བསྟན་པའི་ཉི་མ་ལུ་ལུང་བསྟན་གནང་གནངམ་མས་ལགས། ད་ཀུན་མཁྱེན་རིན་པོ་ཆེ་གིས་ལུང་བསྟན་གནང་མི་འདི་ཏེ་བསླུ་བ་ཨིན་ཟེར་སླབ་པ་ཅིན་ཏེ་དེ་ང་བཅས་ཀྱིས་ཁས་ལེན་མི་ཚུགས་ཟེར་ཞུ་ནི། ཀུན་མཁྱེན་རིན་པོ་ཆེ་ཁོ་ར་ཞལ་དངོས་སུ་གིས་ཏེ་ད་ཡབ་བསྟན་པའི་ཉི་མ་ཟེར་མི་འདི་མི་ཐབ་ཐོབ་གང་མི་གོ་མི་ཅིག་མེན་མས། ཏེ་ཧེ་རུ་ཀ་སྐུ་དངོས་སྦེ་དེ་སྦེ་བརྩིཝ་ཨིན་མས། གདུང་གི་ཁ་ཐུག་ལས་འབད་ས་ཅིག་རུང་གཙང་པ་རྒྱ་རས་ཀྱི་གདུང་དྲི་མ་མེད་པ་ཨིན་མས། ཀུན་མཁྱེན་རིན་པོ་ཆེ་ཁོ་རའི་གི་དངོས་སློབ་ཡོད་ན་མེད་ན་ཆ་བཞག་ས་ཨིན་མས། ཏེ་ད་ཡབ་བསྟན་པའི་ཉི་མ་གིས་འབད་དེ་འབད་ས་ཅིག་རུང་ཀུན་མཁྱེན་རིན་པོ་ཆེ་གིས་མ་གསུངས་མི་ཅིག་ང་ལུ་གསུངས་ཡི་ཟེར་མི་འདི་མ་པ་ར་ར་ཏེ་དེ་སྦེ་མཛད་པ་ཐག་ཆོད་མི་མཛད་ཐག་ཆོད་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ནཱ་ང་བཅས་ཀྱིས་ཏེ་ཕུན་སུམ་ཚོགས་པའི་གི་ཚིག་གི་འཕྲོ་མཐུད་ནང་བལྟ་སྟེ་འབད་དེ་འབད་ས་ཅིག་རུང་ཨ་ནི་གི་སྐབས་དེ་ལུ་ཏེ་སྔོན་བྱོན་ད་འོ་ན་སྐྱེ་བ་ཏེ་གདུང་བརྒྱུད་རིན་པོ་ཆེ་ཁྱོད་རའི་གི་ཏེ་ད་ དེ་སྦེ་འོང་ནི་ཨིན་ཟེར། ད་ཨ་ནི་ཨིན་མི་བཞིན་དུ་སྦེ་དེ་གི་ལུང་བསྟན་གསལ་ཞིང་གསལ་བ་སྦེ་ལུང་བསྟན་གསལ་ཞིང་གསལ་བ་སྦེ་ག་དེ་སྦེ་གནང་ཡི་ཟེར་བ་ཅིན་དེ་གི་དཔང་རྟགས་བཟུམ་ཅིག་ལགས། སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི། མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་པ། ད་ལྟའི་སྐྱོབ་པ་དག་དང་དབྱེར་མེད་པའི། ཆོས་ཀྱི་རྒྱལ་པོའི་ཞབས་པད་བརྟན་གྱུར་ཅིག་ཟེར། ཏེ་ཀུན་མཁྱེན་ཁོ་ར་ཞལ་བཞུགས་པའི་གི་སྐབས་ལས་ར་མ་འོངས་པ་ནང་ལུ་ང་ཆོས་ཀྱི་བུ་སྦེ་ཐོན་འོང་ཟེར། ཨ་ནི་ད་ལྟོ་ང་བ་ལྷག་པའི་ཆོས་ཀྱི་རྒྱལ་པོ་སྦེ་བྱོན་ནི། ཆོས་ཀྱི་རྒྱལ་པོ་ཟེར་གོ་ལས་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ང་བཅས་ཀྱི་འབྲུག་ལུ་བྱོན་ཏེ་གི་སྦེ་ཏེ་ང་བཅས་ནཱ་འབྲུག་རྒྱལ་ཁབ་ནང་གི་ཆོས་ཀྱི་རྒྱལ་པོ་དང་པོ་དེ་ཁོང་ཨིན་ལགས། ཨ་ནི་གི་ལུང་བསྟན་དང་བཅས་པ་སྦེ་ནཱ་ཏེ་སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི་ཟེར་བའི་སྐབས་དེ་ལུ་སྔོན་གྱི་ཏེ་ད་བྱང་ཆུབ་སེམས་དཔའ་རྣལ་འབྱོར་གྱི་དབང་ཕྱུག་ཆེན་པོ་ཏེ་ད་ག་ཅི་ལོ། ད་སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི་ཟེརཝ་ད་ལུ་ད་སྔོན་གྱི་ཏེ་སྔོན་བྱོན་པའི་གི་རྒྱལ་བ་ཐུགས་རྗེ་ཆེན་པོ་ཡར་ལས་མར་སྤྱན་རས་གཟིགས་ཀྱི་སྤྲུལ་པ་ལེ་ཤ་ཅིག་ཡོདཔ་སྨོ། རྒྱ་འཇམ་དཔལ་གསང་བ་གི་ལུང་བསྟན་བཟུམ་སྦེ་ཏེ་ད་ག་ཅི་ལོ། ང་ཐུགས་རྗེ་ཆེན་པོའི་བརྒྱུད་པ་ལ། ཁྱད་པར་ལྷ་ཡི་རྣམ་སྤྲུལ་ནི། དེ་ལས་ཏེ་ག་ཅི་ལོ། བཅུ་ཕྲག་བརྒྱད་ཀྱི་བར་དུ་བྱུང་ཟེར་ཨིན་མས། 84བར་དུ་བྱུང་ཟེར། ཨ་ནི་སྦེ་ཡར་ལས་མར་ང་བཅས་ར་དཔལ་ལྡན་འབྲུག་པ་ན་རིམ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལུ་འགོ་བཙུགས་ཏེ་ཀུན་མཁྱེན་པདྨ་ཏེ་ད་དཀར་པོའི་གི་སྐུ་ཕྲེང་གོང་མ་ཏེ་ཆོས་ཀྱི་གྲགས་པའི་གི་བར་དུ་ལུ་ད་རིམ་པ་བཞིན་དུ་ལེ་ཤ་ཅིག་བྱོན་ཡི་ལགས། ཨ་ནི་འདི་ཚུ་ཆ་མཉམ་ཕྱོགས་གཅིག་གི་ཐད་དུ་ལས་ཆ་མཉམ་ར་སྤྱན་རས་གཟིགས་ཀྱི་སྤྲུལ་པ་སྦེ་རྒྱ་ཡི་གདུང་འདི་ལུ་སྤྱན་རས་གཟིགས་ཀྱི་སྤྲུལ་པ་84བྱོན་ནི་ཨིན་ཟེར། ཏེ་དེ་སྦེ་ལུང་བསྟན་ཡོདཔ་ད་ལུ་ཨ་ནི་སྔོན་བྱོན་ཟིན་མི་གི་འཕགས་པ་ཐུགས་རྗེ་ཆེན་པོ་སྤྱན་རས་གཟིགས་ཀྱི་རྣམ་སྤྲུལ་མང་པོ་གི་སྤྲུལ་གཞི་ཏེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་གདུང་བརྒྱུད་ཏེ་བྱང་ཆུབ་སེམས་དཔའ་རྣལ་འབྱོར་གྱི་དབང་ཕྱུག་ཆེན་པོ་མི་ཕམ་བསྟན་པའི་ཉིན་བྱེད་གང་གི་སྲས་སུ་ལུ་ཏེ་ཀུན་མཁྱེན་པདྨ་དཀར་པོ་འདི་ཏེ་ད་སྔོན་བྱོན་རྒྱལ་བ་ཀུན་གྱི་འབྱུང་ཁུངས་པ་ཟེར་ཨ་ནི་འདི་ཚུ་གི་ཏེ་ད་འབྱུང་ཁུངས་ཨིན་ཟེར་ཨིན་མས། དེ་བཟུམ་སྦེ་མ་བྱོན་ག་ཅི་ལོ་སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གི་གཞི། ཏེ་སྔོན་བྱོན་རྒྱལ་བ་ཟེརཝ་ད་ལུ་ཏེ་གོ་བ་ང་བཅས་ར་ནཱ་ཁ་ཐུག་འབད་བ་ཅིན་ཏེ་རྒྱལ་བ་ཡང་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ལུ་འགོ་བཙུགས་ཏེ་ཨ་ནི་ཚུ་ཆ་མཉམ་སྔོན་བྱོན་རྒྱལ་བ་ཨིན་ལགས། ཨིན་མས། དེ་བཟུམ་སྦེ་མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་པ་ཟེརཝ་ད་མ་འོངས་པ་ནང་ལུ་ད་ལྟོ་གདུང་རབས་འདི་ལུ་གདུང་གི་དབང་དུ་བཏང་བ་ཅིན་གདུང་རབས་འདི་ལུ་ཏེ་ད་གདུང་འཛིན་གྱི་སྤྲུལ་པ་གུ་རུ་ལུང་བསྟན་པའི་སྙིང་པོའི་སྲས་ཆེན་གཉིས་པ་ཟེར་བའི་སྐབས་དེ་ལུ་ཏེ་ད་དཔལ་ལྡན་འབྲུག་པའི་གི་གཙང་པ་རྒྱ་རས་ཀྱི་གདུང་འདི་ལུ་ར་ཁོ་རའི་གི་སྤྲུལ་པ་དགུ་བྱོན་ནི་ཨིན་ཟེར་ལུང་བསྟན་མི་གི་ཏེ་དང་པོ་འདི་རྒྱལ་དབང་རྗེ་ཀུན་དགའ་དཔལ་འབྱོར། གཉིས་པ་འདི་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཨིན། ཏེ་ནཱ་ལས་མར་ལྷག་འཕྲོ་བདུན་འདི་ཏེ་ང་བཅས་ར་གདུལ་བྱ་གི་བསོད་ནམས་ལས་བརྟེན་ཏེ་མ་ཐེབས་ལས་བརྟེན་ཏེ་གི་སྦེ་ཏེ་བྱོན་མ་ཚུགས་པར་ཏེ་དེ་སྦེ་ལུས་སོངམ་ཨིན། ཨ་ནི་འབད་ནི་འདི་གིས་མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་པ་ཟེར། ད་ལྟའི་སྐྱོབ་པ་དག་དང་དབྱེར་མེད་པའི་ཟེར་ག་ལས་ད་ལྟའི་སྐྱོབ་པ་ཀུན་མཁྱེན་པདྨ་དཀར་པོ་ང་ར་དང་དབྱེ་བ་མེད་པ། ཏེ་ཅིག་ཅིག་ཏེ་མ་འོངས་པ་ནང་ལུ་ཏེ་ཆོས་ཀྱི་བུ་སྦེ་ཐོན་འོང་ཟེར། ཏེ་ད་ལྟའི་སྐྱོབ་པ་པདྨ་དཀར་པོ་ང་ར་དང་གཅིག་ཁར་ལུ་ཏེ་ད་སྐུ་གསུང་ཐུགས་ཡོན་ཏན་ཕྲིན་ལས་ག་ཅི་གི་སྒོ་ལས་འབད་ས་ཅི་རུང་ཁྱད་པར་མེད་པ་ཅིག་ཏེ་ཆོས་ཀྱི་བུ་སྦེ་འབྱུང་ནི་འོང་ནི་ཨིན་ཟེར། ཨིན་མས། ད་ཨ་ནི་འབདཝ་ད་ལུ་ཏེ་ད་དུས་གསུམ་སྒྲིབ་པ་མེད་པའི་སྒོ་ནས་དངོས་སུ་ཀུན་མཁྱེན་རིན་པོ་ཆེ་ཁོ་ར་གིས་སྒྲིབ་མེད་ཡེ་ཤེས་ཀྱི་སྤྱན་གྱིས་གཟིགས་ཏེ་གི་སྦེ་ཏེ་ད་ཡབ་བསྟན་པའི་ཉི་མ་ལུ་དངོས་སུ་དེ་སྦེ་ལུང་བསྟན་གནང་གནངམ་ཅིག་ད་ང་བཅས་ཀྱིས་ཏེ་ཀུན་མཁྱེན་རིན་པོ་ཆེ་གི་ལུང་བསྟན་མེན་ཟེར་བཞག་ནི་ཨིན་ན། ཀུན་མཁྱེན་རིན་པོ་ཆེ་གི་ལུང་བསྟན་འདི་འཁྲུལ་བ་མེད་པ་ཨིནམ་འདྲཝ་ཅིག་འབད་བ་ཅིན་ངག་དབང་རྣམ་རྒྱལ་ཏེ་ཀུན་མཁྱེན་པདྨ་དཀར་པོ་གི་ཡང་སྲིད་འཁྲུལ་བ་མེད་པ་ར་ཨིན་དགོ་ཟེར་སླབ་ནི་ལགས། ག་དེམ་ཅིག་སྦེ་ཀུན་མཁྱེན་རིན་པོ་ཆེ་གི་ལུང་བསྟན་འདི་འཁྲུལ་བ་ཨིན་ཏེ་ཡར་སོང་པ་ཅིན་ད་ཞུ་ནི་མིན་ནུག་སྨོ་ཤིག། ད་ལུང་བསྟན་ར་འཁྲུལ་བ་མ་པ་ཏེ་ད་སྤྲུལ་སྐུ་འདི་ག་ཏེ་འོངམ་ཟེར་མས། ཀུན་མཁྱེན་རིན་པོ་ཆེ་པདྨ་དཀར་པོ་ཟེར་མི་འདི་ཏེ་ག་དེམ་ཅིག་ད་ལྟོ་ཡར་ལས་མར་ང་བཅས་ཀྱི་མཛད་པ་རྣམ་ཐར་ག་དེམ་ཅིག་བཤད་དོ། ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱི་ཁ་ཐུག་ལས་ག་དེ་སྦེ་འབད་དགོ་ཟེར་བ་ཅིན་ད་སྐྱབས་མགོན་ངག་དབང་རྣམ་རྒྱལ་ཁོ་ར་ཞལ་བཞུགས་པའི་གི་སྐབས་འདི་ལུ་ཨ་ཙི་ཙི་ཏེ་ད་སྲིད་ཀྱི་གནས་སྟངས་ལས་སྟབས་མ་བདེཝ་ལས་བརྟེན་ཏེ་གི་སྦེ་ཏེ་དཔག་བསམ་དབང་པོ་དང་དེ་ཚུ་ཏེ་ད་ཀུན་མཁྱེན་པདྨ་དཀར་པོ་གི་ཡང་སྲིད་མེན་ཟེར་གསུངས་མི་འདི་དགོངས་པ་དགོངས་གཞི་ཡོད་ལགས། དེ་ང་བཅས་ར་སྲིད་ཀྱི་ཁ་ཐུག་ལས་སྟབས་བདེཝ་མ་བདེཝ་ལུ་དགོངས་ཏེ་གསུངས་གསུངསམ་ཨིན། ཕར་འབྲུག་པ་ཕར་ཕྱོགས་པའི་གི་ཁ་ཐུག་ལས་ཏེ་ད་ལྟོ་ང་བཅས་ར་ངག་དབང་རྣམ་རྒྱལ་འདི་ཏེ་ད་གདུང་འཛིན་ཨིན། གདུང་འཛིན་ཨིན་མི་འདི་ཏེ་ག་གིས་སླབ་མི་དགོ་པས་ཏེ་སྨོ་ཤིག། ཏེ་ཀུན་མཁྱེན་རིན་པོ་ཆེ་གི་ཡང་སྲིད་མེན་ཟེར་སླབ་མི་འདི་ཏེ་འཕྱོངས་རྒྱས་སྡེ་པ་ལ་སོགས་པ་དང་པོ་བོད་ཀྱི་སྲིད་ཀྱི་དབང་དུ་སོང་སྟེ་གི་སྦེ་ཏེ་དེ་སྦེ་འགྱོ་འགྱོཝ་ད་ལུ་ང་བཅས་ར་གཉིས་ཆ་ར་གི་ཁ་ཐུག་ལས་ཏེ་རྩ་རླུང་བསལ་དགོཔ་གནམ་མེད་ས་མེད་ཀྱི་སྦོམ་སྦེ་འདུག་ཟེར་ཞུ་ནི། གཞི་ཨ་ནི་གུ་བཞག་སྟེ་གི་སྦེ་ད་རོགས་ཡར་བོད་ལུ་བྱོན་མི་གི་ཕྱིས་སུ་བྱོན་མི་གི་འབྲུག་པ་བཀའ་བརྒྱུད་ཀྱི་བླམ་མང་ཤོས་ཅིག་གིས་ཡིག་ཆ་ག་ཅི་ར་མཛད་རུང་ཏེ་ད་ཀུན་མཁྱེན་རིན་པོ་ཆེ་གི་ཡང་སྲིད་རིམ་བྱོན་འདི་དཔག་བསམ་དབང་པོ་ལས་མར་སྦེ་ཏེ་ད་དྲངས་འགྱོཝ་མ་གཏོགས་ཅིག་པོ་ཏེ་ང་བཅས་ཀྱི་ངག་དབང་རྣམ་རྒྱལ་ཁོང་གི་སྐུ་ཕྲེང་གི་གྲལ་ཁར་མི་བཙུགས་ཟེར་ཞུ་ནི། མ་བཙུགས་མི་འདི་ཧེ་མ་དཔག་བསམ་དབང་པོའི་གི་སྐབས་ལས་ར་རྟེན་འབྲེལ་འཁྲུལ་ཏེ་གི་སྦེ་ཨ་ཙི་ཙི་དེ་ནང་ལུ་སྟབས་བདེཝ་མ་བདེཝ་ཐོན་ཡར་སོང་སྟེ་གི་ཨིན། དེ་འབདཝ་ད་ལུ་ང་བཅས་རའི་གི་ཁ་ཐུག་ལས་ཕར་གྱི་འདི་མེན། ང་བཅས་ཀྱི་འདི་ཨིན་ཟེར་མཐའ་གཅིག་ཏུ་སྦེ་མེན་པར་ཞིནམ་ད་ཕར་གྱི་འདི་ཨིན་ལགས། དཔག་བསམ་དབང་པོ་ལས་མར་བྱོན་མི་འདི་ཆ་མཉམ་ར་སྤྲུལ་པའི་གི་སྐུ་ཤ་སྟག་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཡང་སྲིད་ཨིན། ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཡང་སྲིད་ཟེར་མི་འདི་ཕུད་རྡོག་གཅིག་གིས་མི་བཟོ་ཟེར་ད་ཅི་ང་ཞུ་དོ་བཟུམ་སྦེ་ཨིན། ནམ་མཁའི་གི་ཟླཝ་འདི་ཆུ་ཀླུང་ག་ཏེ་ཤར་དོ་བཟུམ་སྦེ་ར་ཨིན། དེ་འབདཝ་ད་ལུ་ང་བཅས་ཀྱི་ངག་དབང་རྣམ་རྒྱལ་འདི་ཀུན་མཁྱེན་རིན་པོ་ཆེ་ཁོ་ར་སྐུ་ཡི་སྐྱེ་བ་དེ་མ་ཐག་པ་ཨིན་པ་འདི་ དེ་མ་པ་ལས་ར་ག་གིས་བཀག་མི་ཚུགས། ང་བཅས་ཀྱི་ཁ་ཐུག་ལས་འབད་ས་ཅིག་རུང་དེ་ལུ་ཡིད་ཆེས་དང་ངེས་ཤེས་འདྲོངམ་ཅིག་ཏེ་ཨིན་ཅི་མིན་ཅི་ཡིག་ཆ་འདི་ཚུ་ནང་ལུ་མཇལ། ལུང་བསྟན་ག་དེ་སྦེ་གནང་ཡི་ག། ད་ཨ་ནི་ལུང་བསྟན་འདི་སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི། མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་པ། ད་ལྟའི་སྐྱོབ་པ་དག་དང་དབྱེར་མེད་པའི། ཆོས་ཀྱི་རྒྱལ་པོ་ཞབས་པད་བརྟན་གྱུར་ཅིག་ཟེར་མི་འདི་ཏེ་གསུང་དགོཔ་ར་མེད་པ་ཏེ། ཨིན་མས། པདྨ་དཀར་ཀུན་མཁྱེན་པདྨ་དཀར་ཁོ་རའི་གིས་ནི་ཡར་འགོ་ལས་གསུངས་ས་ཨིན་སྨོ། ཏེ་ད་ཁོ་རའི་གི་ག་ཅི་ལོ། འཇམ་མགོན་ཞབས་སོར་ཉིན་མོའི་ཁུ་བ་ལ། ལན་བརྒྱར་འཐུམས་པའི་པདྨ་དཀར་པོའི་ཕྲེང་། དྲི་ལྡན་ཀུན་གྱི་རལ་པའི་རྒྱན་གྱུར་པའི། དེ་ལས་མཚུངས་མེད་བླ་མ་དེ་ཡང་བདག་རེ་ཡིན་ཟེར་ཨིན་མས། གསུངས་ཚརཝ་ད་ལུ་ད་རུང་ཡང་སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི། མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་པ། ད་ལྟའི་སྐྱོབ་པ་དག་དང་དབྱེར་མེད་པའི། ཆོས་ཀྱི་རྒྱལ་པོའི་ཞབས་པད་བརྟན་གྱུར་ཅིག་ཟེར་མི་འདི་མ་འོངས་ཀྱི་ལུང་བསྟན་འདི་ང་བཅས་ཀྱི་ཆོས་ཀྱི་རྒྱལ་པོ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ། ད་ཨ་ནཱ་ལུ་ཁོ་རའི་གི་ཀུན་མཁྱེན་རིན་པོ་ཆེ་གི་བཅོམ་ལྡན་སྙིང་རྗེ་མ་གི་རང་འགྲེལ་ཡོད་ལགས། ག་ཅི་ལོ། ཨ་ནི་གི་རང་འགྲེལ་ནང་ལུ་ཏེ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་དེ་ཚུ་ནང་ལུ་ཏེ་ད་ཕྱིས་སུ་ད་ལྟོ་ཏེ་ད་ག་ཅི་ལོ། ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་ཏེ་ག་ཅི་ལོ། ལུགས་གཉིས་ཀྱི་ཕྲིན་ལས་ད་ཨ་ནི་ཆོས་ཀྱི་རྒྱལ་པོ་ཞབས་པད་བརྟན་གྱུར་ཅིག་ཟེར་ཨ་ནི་ད་ཨ་ནི་ར་ཨིན་མས་ལགས། སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི་འདི་གི་ལོ་རྒྱུས་འདི་ར་ཨིན། སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི་གི་ལོ་རྒྱུས་འདི་ར་ཨིན། ཨ་ནཱ་ལུ་ཏེ་ད་ག་དེ་སྦེ་གསུངས་ཏེ་གི་འདུག་ཟེར་བ་ཅིན་ཏེ་ད་མ་འོངས་པ་ན་བྱོན་ནི་གི་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་པར་རྒྱལ་གྱི་མཚན་ཅན་འདི་ཏེ་ཀུན་མཁྱེན་པདྨ་དཀར་པོ་ང་དང་གཅིག་ཁར་ལུ་སྐུ་གསུང་ཐུགས་ད་ག་ཅི་གི་ཐད་ལས་འབད་ས་ཅིག་རུང་ད་ཡོན་ཏན་དབྱེར་མེད་པའི་ཨིན་ཟེར། མཛད་པ་ཕྲིན་ལས་ཀྱི་སྒོ་ནས་ལུགས་གཉིས་ཆོས་ཀྱི་རྒྱལ་པོ་སྦེ་ཏེ་མ་འོངས་པ་ནང་ལུ་དེ་སྦེ་བྱོན་འོང་ཟེར། དུས་གསུམ་སྒྲིབ་མེད་དུ་གཟིགས་ཏེ་གི་སྦེ་ཏེ་ད་ཨ་ནི་ཀུན་མཁྱེན་རིན་པོ་ཆེ་གིས་དེ་སྦེ་གསུངས་གསུངསམ་ཨིན་མས་ལགས། རྒྱལ་བའི་སྲས་པོ་ངག་དབང་རྣམ་རྒྱལ་གྱི་སྐུ་ཚེ་དང་ཕྲིན་ལས་བར་ཆད་མི་འབྱུང་བ་ཏེ་ཐུགས་སྨོན་འདི་ཚུ་ཆ་མཉམ་ར་ཧེ་མ་ལས་ཏེ་བླ་མ་ཁོ་ར་ཞལ་བཞུགས་པའི་སྒང་ལས་ར་ཏེ་ཨ་ནི་སྦེ་ཏེ་ད་ཆོས་ཀྱི་རྒྱལ་པོ་ཞབས་པད་བརྟན་གྱུར་ཅིག་ཟེར་ཐུགས་སྨོན་དང་བཅས་པ་དེ་སྦེ་གནང་སྟེ་གི་སྦེ་ཏེ་ད་བསམ་བཞིན་དུ་ཏེ་ད་ཁོ་ར་གིས་ཞལ་གྱིས་བཞེས་ཏེ་གི་སྦེ་བཞེས་བཞིན་དུ་སྦེ་ཏེ་ད་ཡབ་མི་ཕམ་བསྟན་པའི་ཉི་མ་དང་ཏེ་ད་ཨ་ནི་གི་སྲས་སུ་ལུ་ཏེ་དེ་སྦེ་སྐྱེ་བ་བསམ་བཞིན་དུ་དེ་སྦེ་བྱོན་བྱོནམ་ཨིན། ད་ཨ་ནི་སྦེ་འབདཝ་ད་ལུ་ཨ་ནི་སྦེ་ཨིན་མི་འདི་ཏེ་ང་བཅས་ར་གིས་ཨིནམ་ང་བཅས་ར་གིས་མ་ཤེསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཁ་ཐུག་ལས་ད་ལྟོ་དོགས་པ་ཟ་སྟེ་སྡོད་མི་ལེ་ཤ་འདུག་པ་ལགས། ད་རུང་མ་པ་ཀུན་མཁྱེན་པད་དཀར་གྱི་སྐྱེ་བ་ངོ་མ་འདི་ད་རུང་ཏེ་ཕར་ལས་མར་འབྲུག་ཆེན་རིམ་བྱོན་འདི་ཚུ་ཨིན་ནོ་སྨོ་ཟེར། ད་ཨ་ནི་བཟུམ་སྦེ་སླབ་མི་རེ་རེ་གཉིས་གཉིས་ང་གིས་གོ་ཡི་ལགས། ཏེ་མ་པ་ལས་ར་ཁོང་གིས་འདི་མེན་ཟེར་ཞུ་ནི་མེན་ལགས། དེ་འབདཝ་ད་ང་བཅས་ཀྱི་ཁ་ཐུག་ལས་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་འདི་ཀུན་མཁྱེན་རིན་པོ་ཆེ་གི་སྐུ་ཡི་སྐྱེ་བ་དེ་མ་ཐག་པ་ཨིན། ཏེ་ཁོ་རའི་གི་རྡོ་རྗེ་གསུང་གི་ལུང་བསྟན་བསླུ་བ་མེད་པ་ལུ་གཞི་བཞག་སྟེ་གི་མི་གཞན་ཅིག་གིས་དེ་སྦེ་ཨིན་མས་ཟེར་ཨིནམ་འདྲས་མེན་ན་ཟེར་ཨ་ནི་སྦེ་ཚོད་བལྟ་ཞིནམ་ལས་སྐྱེ་དགོཔ་མེན་ཟེར་ཞུ་ནི། དེ་དང་གཅིག་ཁར་ལུ་ནངས་པ་གནངས་ཚེ་མར་འོག་ལས་མར་རྣམ་ཐར་ནང་ཐོན་འོང་། ང་བཅས་ཀྱིས་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འདི་ཏེ་སྐུ་འཁྲུངས་མི་གི་སྐབས་ལས་ར་ད་ལྟོ་ཀུན་མཁྱེན་རིན་པོ་ཆེ་ལུ་སྲུང་སྐྱོབ་ག་གིས་འབད་ཡི། གདུང་བ་དུད་སོལ་ལྷ་མོ་གིས་སྲུང་སྐྱོབ་མཛད་དོ་བཟུམ་སྦེ་ར་ཁོ་ར་སྐུ་འཁྲུངས་མི་གི་སྐབས་ལས་ར་དཔལ་ལྡན་ལྷ་མོ་གདུང་བ་དུད་སོལ་ལྷ་མོ་གིས་སྲུང་སྐྱོབ་འབད། དགུང་ལོ་4དང་5སྦེ་བཞུགས་པའི་གི་སྐབས་ལས་ཕྱི་རུ་ལྷ་མོ་གི་གསོལ་ཁ་འདི་ཚུ་གནང་མི་གུ་ལས་ར་ལྷ་མོ་གི་གཏོརམ་གུ་ལས་མེ་སྟག་འདི་ཚུ་འཕྲོ་སྟེ་གི་སྦེ་ཨ་ནི་སྦེ་འགྱོ་བའི་ལོ་རྒྱུས་འདི་ཚུ་ཏེ་ནངས་པ་གནངས་ཚེ་ང་བཅས་ར་ཏེ་སྐྱབས་མགོན་གོང་མའི་གི་རྣམ་ཐར་འདི་ཚུ་ནང་ལས་མར་རིམ་པ་བཞིན་དུ་བཤད་དེ་འོངམ་ད་ལུ་ཐོན་འོང་ཟེར་ཞུ་ནི། ལྷག་པར་དུ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཁོ་གི་སྐུ་ཚེ་འདི་ནང་ལུ་སྔོན་བྱོན་དྲག་པོའི་གི་ཕྲིན་ལས་ལུ་ཐོགས་པ་མེད་པ་ཆོས་སྐྱོང་ཡེ་ཤེས་མགོན་པོ་འཁོར་དང་བཅས་པ་ལུས་དང་གྲིབ་མ་བཞིན་དུ་འཁོར་མི་དེ་སྐུ་གོང་མ་ཀུན་མཁྱེན་པདྨ་དཀར་པོ་གི་སྐབས་ལས་ཆོས་སྐྱོང་ཡེ་ཤེས་མགོན་པོ་ལྷ་མ་མགོན་པོ་དགོངས་འདུས་འདི་ཚུ་མ་བཏུབ་བཏུབ་སྦེ་ཏེ་ཧེ་མ་བ་རྒྱས་པའི་ད་ཨ་ནི་སྦེ་གཏན་ལ་ཕབ། སྐུ་ཚེ་གཅིག་ཆོས་སྐྱོང་ཡེ་ཤེས་མགོན་པོ་ཡེ་ཤེས་མགོན་པོ་གི་སྒྲུབ་པ་ཏེ་གཡོ་བ་མེད་པ་མཛད་པའི་གི་གྲུབ་འབྲས་བཟུམ་ཅིག་དེ་གི་འབྲས་རྟགས་བཟུམ་ཅིག་སྦེ་སྔ་མ་གང་བྱས་ད་ལྟའི་ལུས་ལ་ལྟོས་ཟེར་གསུངས་དོ་བཟུམ་སྦེ་ཏེ་ཨ་ནི་སྦེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་ངག་དབང་རྣམ་རྒྱལ་གྱི་སྐབས་ལུ་ཏེ་སྔོན་བྱོན་དྲག་པོའི་ཕྲིན་ལས་ལུ་ཐོགས་པ་མེད་པ་བྱུང་མི་དེ་དེ་ཨིན་ཟེར་ང་བཅས་ཀྱི་རྩ་བའི་བླ་མ་ཞིང་གཤེགས་དགེ་འདུན་རིན་ཆེན་ལོག་ཅི་ར་གསུངས་ནི་ཡོད་ལགས། ངག་དབང་རྣམ་རྒྱལ་ཁོ་རའི་གི་སྐུ་ཚེ་འདི་ནང་ལུ་སྔོན་བྱོན་དྲག་པོའི་ཕྲིན་ལས་ལུ་ཐོགས་མེད་ཨ་ནེམ་ཅིག་བྱུང་མི་འདི་ག་དྲིན་ཆེ་ཟེར་བ་ཅིན་ཁོ་རའི་གི་སྐུ་གོང་མ་ཀུན་མཁྱེན་པདྨ་དཀར་པོ་དྲིན་ཆེ་ཟེར། ཨ་ནི་འདི་ཚུ་ནང་ལུ་ཡང་ང་བཅས་ཀྱིས་གནམ་མེད་ས་མེད་ཀྱི་ཏེ་མནོ་བསམ་བཏང་དགོཔ་ཡོད་ཟེར་ཞུ་ནི། ཨ་ནི་སྦེ་གསུངས་མི་འདི་ཚུ་ཏེ་ད་ང་བཅས་རའི་གི་རྩ་བའི་བླམ་ཅིག་ཨིན་མི་གི་ཆ་ལས་སྦེ་ཏེ་ད་ཨ་པའི་གི་ཁ་ཕོ་གཙང་ཟེར་ལོ་རྒྱུས་སྦེ་མེན། དེ་ཚུ་ཁུངས་དང་རྒྱུ་མཚན་ཁོང་གིས་གཟིགས་ཏེ་གི་སྦེ་ལུང་ཚད་མ་ལུ་ཡིད་ཆེས་ཡོད་པ་ལས་བརྟེན་ཏེ་གི་སྦེ་ཏེ་དེ་སྦེ་གསུངམ་ཨིན་པས། དེ་ལས་བརྟེན་ཏེ་གི་སྦེ་ང་བཅས་ར་ཏེ་རྗེས་འཇུག་གདུལ་བྱ་འདི་ཚུ་གིས་དེ་གི་ལམ་ལས་ཡར་འགྱོ་ཚུགསཔ་ཅིག་ཏེ་ད་དེ་སྦེ་ར་ཏེ་ད་དེ་གུ་ལུ་ད་ཐད་རི་བ་རི་ད་དེ་གུ་ར་སྐྱེ་དགོ་འོང་ཟེར་ཞུ་དོ་ལགས། ད་ཨ་ནི་སྦེ་འབད་འབད་འབད་ད་དེ་ཚུ་གི་ཁུངས་མར་འོག་ལས་ཏེ་རིམ་པ་བཞིན་དུ་སྦེ་ཏེ་ང་གིས་ཏེ་མར་འོག་ལས་ཞུ་གེ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཀུན་མཁྱེན་རིན་པོ་ཆེ་འདི་ད་ཁོ་གི་སྐུ་ཚེ་གི་མཛད་པ་འདི་ཚུ་ཏེ་ད་ཆ་མཉམ་བརྗོད་དགོ་པ་ཅིན་ཏེ་ད་ནམ་མཁའ་འདི་ང་བཅས་ར་གི་གདོང་གིས་གཞལ་དོ་བཟུམ་ཅིག་སྦེ་འགྱོ་ནི་ཨིན་པས། ཏེ་བརྗོད་མི་ཚར། ཨིན་རུང་མཛད་པ་གལ་ཆེན་པོ་ད་ཁག་ཆེ་ཤོས་ཏེ་ད་ཁོ་གི་མཛད་པ་ནང་ལས་ག་ཅི་སྨོ་ཟེར་བ་ཅིན་བསྟན་པ་ཆོས་སྐུ་གི་རིང་བསྲེལ། ཁོ་གི་བཀའ་འབུམ་འདི་ཚུ་ད་ལྟོ་ཀུན་མཁྱེན་རིན་པོ་ཆེ་གི་བཀའ་འབུམ་འདི་ཚུ་གྲ་མ་ཉམས་གྲུ་མ་ཉམས་པ་ ཏེ་ད་ལྟོ་ང་བཅས་ནཱ་ལུ་འབྲུག་རྒྱལ་ཁབ་ནང་ཧེ་མ་ལས་ཏེ་རོགས་ནཱ་ལུ་པར་བརྐོ་ཏེ་སྤུངས་ཐང་པར་མ་ཟེར་གནམ་མེད་ས་མེད་དར་ཤོས་སྦེ་སྨོ་ལགས། ད་ཨ་ནི་སྦེ་ཡོད་དེ་མས། ཏེ་གཞན་བཀའ་བརྒྱུད་བླ་མའི་གི་ཏེ་མང་ཤོས་ཅིག་ཧེ་མ་ང་བཅས་ནཱ་འབྲུག་ལུ་པར་བརྐོ་མ་ཚུགས་མི་ཚུ་ཏེ་བོད་གངས་ཅན་གྱི་ལྗོངས་འདི་ཏེ་ད་རྒྱ་དམར་ཀླ་ཀློ་གི་དཔུང་གིས་བཅོམ་པའི་སྒོ་ལས་ཏེ་ད་ང་བཅས་བཀའ་བརྒྱུད་བླམ་ད་བླམ་བཀའ་བརྒྱུད་བླམ་གཞན་འདི་ཕར་བཞག་ང་བཅས་ར་འབྲུག་པ་བཀའ་བརྒྱུད་ཀྱི་ནང་གསེས་ཀྱི་ཏེ་ད་བླམ་འདི་ཚུ་གི་ཏེ་བཀའ་འབུམ་ར་ཏེ་མ་ཧེ་མཛོད་ཅིག་ཏེ་ད་ཉམས་ཏེ་གི་སྦེ་འདུག་ལགས། ཏེ་ད་ཅོག་ར་འཐདཔ་སྦེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་འབད་དེ་འབད་ས་ཅིག་རུང་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་ནཱ་ལྷོ་འབྲུག་ཏེ་གདན་ས་བརྒྱུད་པ་འདི་ལྷོ་འབྲུག་ལུ་ཨིན་པས། དེ་ནང་མ་ཡང་ཏེ་ད་མཁན་ཆེན་རིམ་བྱོན་གནམ་མེད་ས་མེད་མཁས་པ་ལེ་ཤ་ཅིག་བྱོན་ནུག། དེ་ཚུ་གི་གསུང་འབུམ་ཡང་ལེ་ཤ་འདུག། དེ་ཚུ་ཡང་མང་ཆེ་བ་ཉམས། ཏེ་དེ་ལུ་འཆད་ཉན་ཟེར་འབད་ནི་མེད། སྒོམ་སྒྲུབ་ཟེར་འབད་ནི་མེད། ཏེ་ཨ་ནི་སྦེ་འདུག་ཟེར་ཞུ་ནི། ད་ཨ་ནི་འདི་ཚུ་ཡང་ཏེ་ད་ད་རེས་ནངས་པ་བཟུམ་ཅིག་ཁར་ང་བཅས་ཀྱི་ལས་འགན་བཟུམ་ཅིག་སྦེ་ཏེ་ག་ཤེས་གུ་ཤེས་སྦེ་ཏེ་དེ་ནང་ལུ་རྩ་འགེངས་ཏེ་གི་ཏེ་མ་པ་ཕྱག་ལཱ་མཛད་མི་འདུག་ཡང་འདུག། ད་རུང་ད་ལྟོ་དེ་གུ་ལུ་ཏེ་ང་བཅས་ཀྱིས་ཐེབས་ཅིག་ཏེ་ད་རྩ་འགེངས་ཏེ་གི་སྦེ་ཏེ་འབད་དགོཔ་བཟུམ་ཅིག་སྦེ་དེ་སྦེ་ཏེ་མནོ་བསམ་བཏང་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ཏེ་ད་རེས་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ད་ཡར་ལས་མར་ཏེ་ང་བཅས་ར་སྐུ་ཕྲེང་དང་པོ་འཇིག་རྟེན་དབང་ཕྱུག་ལས་སྦེ་འགོ་བཙུགས་ཏེ་གི་སྦེ་ཏེ་ད་ཉེ་བའི་གི་སྐུ་ཕྲེང་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་མི་ཕམ་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་སྡེ་ཡི་བར་དུ་གི་འདི་ཏེ་ད་གཙོ་བོ་བཞི་འདི་ནང་ཏེ་ད་རྣམ་ཐར་རྒྱ་མཚོ་སྙིང་པོ་ནང་ལུ་གསུངས་ཏེ་ཡོད་ལགས། ད་ཨ་ནཱ་ལུ་བཞག། ཏེ་ཨ་ཙི་རེ་ཕར་དང་ཚུར་ལས་ཁ་སྐོང་སྟེ་གི་ང་གིས་ཏེ་ད་ཁོ་རའི་གི་ད་གསུང་མགུར་ཨིན་རུང་འདྲ་དེ་བཟུམ་སྦེ་རྣམ་ཐར་གཞན་དང་གཞན་ནང་མ་ཡོད་མི་འདི་ཚུ་ནང་ལས་ཏེ་ད་ཨ་ནི་སྦེ་ཁ་བསྐང་སྟེ་གི་སྦེ་ཏེ་ཞུ་ཚར་ཡི་ཟེར་ཞུ་ནི།